འཛམ་གླིང་མཁས་གྲུབ་ཀུན་གྱི་གཙུག་རྒྱན་དུ། འཁོར་ལོའི་མཚོན་པའི་ཞབས་ཟུང་དགེ་མཁས་པ། ཕྱོགས་ལས་རྣམ་པར་རྒྱལ་བའི་པཎྜི་ཏ། ངག་དབང་ནོར་བུའི་ཞབས་ལ་གུས་ཕྱག་འཚལ་ཟེར། ད་སྐབས་སུ་བབ་པ་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོའི་ཞབས་ཀྱིས་མཛད་པའི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་བཤད་པའི་གི་ནང་གསེས་ལུ་ད་གསང་སྔགས་འབྲས་བུའི་གི་བསྟན་པ་དེ་ད་རིམ་པ་བཞིན་དུ་དར་ཏེ་འོངམ་ད་ལུ་ད་བོད་གངས་ཅན་གྱི་ལྗོངས་སུ་དར་ཚུལ་ཨིན་པས། ད་དེ་གི་ནང་ལས་དམིགས་བསལ་གྱིས་ད་ང་བཅས་ར་བོད་ལུ་ད་གསང་སྔགས་འབྲས་བུའི་གི་བསྟན་པ་ལུ་བཀའ་དྲིན་ཆེ་བ་བླ་ན་མེད་པ་འགྲན་ཟླ་དང་བྲལ་བ་དེ་ཏེ་ཨོ་རྒྱན་གུ་རུ་རིན་པོ་ཆེ་པདྨ་འབྱུང་གནས་ད་ཨ་ནི་གི་ཏེ་རྣམ་ཐར་ཆེ་ལོང་ཙམ་ཅིག་ཏེ་ད་ལྟོ་དེ་ནང་ང་བཅས་ར་གསོལ་འདེབས་ལེའུ་བདུན་མ་དང་འཁྲིལ་ཏེ་གི་སྦེ་ཏེ་ཀུན་མཁྱེན་རིན་པོ་ཆེ་གིས་དེ་སྦེ་གསུངས་མི་གི་ནང་ལས་མར་ད་ད་རིས་འབད་བ་ཅིན་དེ་ནས་བོད་ཡུལ་དུ་བྱོན་ཏེ་བོད་ཀྱི་འདྲེ་སྲིན་གདུག་པ་ཅན་གནོད་སྦྱིན་གཏུམ་པོ་མ་རུངས་པའི་རིགས་སུ་གནས་པ་ཐམས་ཅད་ཕྱག་རྒྱ་གཉན་པོའི་ཟིལ་འོག་ཏུ་མནན། རང་རང་སྲོག་གི་གདོང་སོལ་དུ་ཕུལ་བ་བཞེས། བཀའ་འབངས་བགྱིས་པ་རྩིས་ལ་ཕབ་ཟེར། ད་ཕར་ང་བཅས་ར་གསོལ་འདེབས་ལེའུ་བདུན་མའི་ནང་ལུ་བྱང་ཕྱོགས་རྒྱལ་པོའི་དོན་ལ་བྱོན་པའི་ཚེ། བོད་ཀྱི་གནོད་སྦྱིན་ཐམས་ཅད་དམ་ལ་བཏགས་ཟེར་ཡོདཔ། བསམ་ཡས་མངའ་གསོལ་རྒྱལ་པོའི་དགོངས་པ་བསྒྲུབས། བོད་ཡུལ་ཐམས་ཅད་ཆོས་ཀྱིས་གང་བར་མཛད། སྤྲུལ་སྐུ་པདྨ་འབྱུང་གནས་ལ་གསོལ་བ་འདེབས་ཟེར་མི་འདི་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་བོད་ཡུལ་ལུ་བྱོན་དགོ་མི་འདི་ཏེ་ད་སྤྱིར་བཏང་གི་ཏེ་སྔོན་གྱི་སྨོན་ལམ་ཏེ་གདུལ་བྱ་གི་བསོད་ནམས་ཏེ་ཁོང་ར་ཏེ་སྔོན་བྱང་ཆུབ་སེམས་དཔའི་གི་སྤྱོད་པ་སྤྱོད་པའི་གནས་སྐབས་ནང་ལུ་དེ་ལས་ཏེ་མཁན་ཆེན་བོ་དྷི་ས་ཏྭ་ཆོས་རྒྱལ་ཁྲི་སྲོང་ལྡེ་བཙན་ཏེ་ཨོ་རྒྱན་གུ་རུ་རིན་པོ་ཆེ་འཁོར་དང་བཅས་པ་བྱང་ཆུབ་ཀྱི་སྤྱོད་པ་སྤྱོད་པའི་གི་གནས་སྐབས་ནང་ལས་ར་དེ་ལས་ཏེ་བྱང་ཕྱོགས་བོད་ཀྱི་མུན་པའི་གི་སྨག་རུམ་འདི་བསལ་ནི་གི་ཏེ་ད་ཐུགས་དམ་ཁས་བླངས་དམ་བཅའ་འདི་ཚུ་བཞེས་བཞེས་པའི་གི་འབྲས་བུ་ཏེ་དུས་སུ་སྨིན་ཏེ་གི་སྦེ་དེ་ལས་ཏེ་ཆོས་རྒྱལ་ཁྲི་སྲོང་ལྡེ་བཙན་གྱི་སྦྱིན་བདག་དེ་ལས་ང་བཅས་ར་མཁན་ཆེན་བྱང་ཆུབ་སེམས་དཔའ་གིས་སངས་རྒྱས་ཀྱི་བསྟན་པ་ཐོག་མར་འདྲེན་པའི་གི་ཤིང་རྟ་ད་ཨོ་རྒྱན་གུ་རུ་རིན་པོ་ཆེ་གི་དམིགས་བསལ་གྱི་གསང་སྔགས་འབྲས་བུའི་གི་ཐེག་པ་ཏེ་བསྟན་པ་རྒྱས་པར་མཛད་མཛདཔ་ཨིན་ཟེར་མས་པ་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ད་ཏེ་ད་བོད་ཡུལ་དུ་བྱོན་ཏེ་ཟེར་ད་བོད་ཡུལ་ལུ་བྱོན་མི་གི་ལོ་རྒྱུས་ཆ་ཚང་བཤད་དགོ་པ་ཅིན་ད་ཕར་པདྨ་བཀའ་ཡི་ཐང་ཡིག་དང་དེ་ཚུ་ནང་ལུ་ཏེ་འགྱོ་དགོ་པས་ལགས། ཏེ་ད་ལྟོ་ནཱ་ཀུན་མཁྱེན་རིན་པོ་ཆེ་གིས་ཏེ་མདོར་བསྡུས་ཅིག་གིས་མ་གསུངས་མས། བོད་ཡུལ་དུ་བྱོན་ཏེ་ཟེར་ད་བོད་ཡུལ་འདི་ཏེ་ཕར་བལ་ཡུལ་ལས་སྦེ་ཏེ་ད་རེས་འབད་བ་ཅིན་ནེ་པཱལ་ལས་སྦེ་ཏེ་ཡར་བྱོན་བྱོནམ་ཨིན། ད་ཨ་ནི་སྦེ་འབདཝ་ད་ལུ་བོད་ཀྱི་འདྲེ་སྲིན་གདུག་པ་ཅན་ཟེར་མི་འདི་ཧེ་མ་ཏེ་བོད་འདི་ཏེ་སངས་རྒྱས་ཀྱི་བསྟན་པ་མ་དར་གྱི་ཧེ་མ་ལུ་བོན་པོ་གི་དབང་དུ་སྡོད་སྡོདཔ་ཨིན་པས། ཨ་ནི་འབད་ནི་འདི་གིས་བོད་ལུ་བོན་གྱི་ད་ང་བཅས་ར་རོགས་སྲུང་མ་འདི་ཚུ་ཡང་ད་བརྟན་མ་12་ཨིན་རུང་འདྲ་ག་ཅི་ཨིན་རུང་འདྲ་ཏེ་ད་རྨ་ཆེན་སྤོམ་ར་ལོ་དེ་བཟུམ་སྦེ་ཏེ་གཉན་ཆེན་ཐང་ལྷ་ལོ་ཟེར་མི་འདི་ཚུ་ཆ་མཉམ་ཏེ་ཧེ་མ་བོན་གྱི་བཀའ་སྲུང་ཨིན་པས་ལགས། བོན་གྱི་བཀའ་སྲུང་འབད་ནི་འདི་གིས་ཏེ་དཔེར་ན་ཐ་ན་གཞན་འདི་ལུ་ང་བཅས་ཀྱི་ཏེ་ད་ད་ལྟོ་ཏེ་ད་བདེ་ཆེན་ཕུག་ལུ་ཡོངས་སུ་གྲགས་པའི་གི་ཏེ་ད་བཙན་གྱི་ཆེན་པོ་ཇག་པ་མི་ལེན་འདི་ཚུ་ཡང་ཧེ་མ་ཏེ་བོན་གྱི་སྲུང་མ་ཨིན་མས་ཨིན་མས། ཏེ་ད་བར་གྱི་བདུད་ཁ་ར་ལིང་གདོང་དམར་ཡུལ་ན་ཨབ་ས་རྒྱལ་ཞང་ཞུང་བོན་གྱི་སྐྱོང་བ་ཆེ་དགྲ་ལྷའི་རྒྱལ་པོ་གཤེགས་སུ་གསོལ་ཟེར་ཀུན་མཁྱེན་རིན་པོ་ཆེ་ཁོ་ར་གིས་གསུངས་དོ་བཟུམ་སྦེ་ཏེ་ད་ཁ་ར་གི་གླིང་ཟེར་མི་འདི་ཧེ་མ་བོད་ཀྱི་སངས་རྒྱས་ཀྱི་བསྟན་པ་མ་དར་གྱི་ཧེ་མ་གི་ཏེ་ལུང་པའི་གི་མིང་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་གི་སྐབས་སུ་ལུ་ཏེ་ད་སངས་རྒྱས་ཀྱི་བསྟན་པ་ཐོག་མ་འདི་ཏེ་ད་ལྷ་ཐོ་ཐོ་རི་གཉན་བཙན་ཟེར་མི་འདི་གི་སྐབས་ལས་ཏེ་ད་སངས་རྒྱས་ཀྱི་བསྟན་པའི་གི་དབུ་བརྙེས། ཏེ་དབུ་བརྙེས་ཟེར་བའི་སྐབས་ལུ་དེའི་གི་སྐབས་ལུ་ད་མར་འོག་ལས་མར་ཐོན་འོང་ལགས། ད་དེ་ཚུ་ལོག་ཅི་ལོག་ཅི་བཅའ་ཐབས་ཅིག་བྱས་ཏེ་ཁུངས་མིན་འདུག། ད་ཨ་ནི་འབདཝ་ད་ལུ་ད་བོད་ཡུལ་ལུ་བྱོན་ཏེ་གི་སྦེ་ཏེ་དེའི་སྐབས་སུ་ཏེ་ཆོས་རྒྱལ་ཁྲི་སྲོང་ལྡེ་བཙན་ཏེ་བསྐུལ་བ་པོ་འདི་ག་སྨོ་ཟེར་བ་ཅིན་ཏེ་མཁན་ཆེན་ཞི་བ་འཚོ་གིས་ཏེ་ད་ཡར་བོད་ལུ་སངས་རྒྱས་ཀྱི་བསྟན་པ་བཙུགས་སྦེ་ཏེ་ད་ང་བཅས་ར་བྱང་ཆུབ་ཀྱི་སེམས་སྙིང་རྗེ་གི་སྐོར་དེ་བཟུམ་སྦེ་རྟེན་འབྲེལ་གྱི་སྐོར་འདི་ཚུ་བཤད་དེ་འབདཝ་ད་ལུ་ཏེ་བོད་ཀྱི་ལྷ་སྲིན་གདུག་པ་ཅན་འདི་ཚུ་ཞི་བ་གིས་བཏུལ་མ་ཚུགས་པར་ད་ཨ་ནི་བཏུལ་ནི་གི་དོན་དག་གི་གཅིག། གཉིས་སུ་ལུ་ཏེ་ཟད་ཡངས་མི་འགྱུར་ལྷུན་གྱིས་གྲུབ་པའི་གཙུག་ལག་ཁང་ཟེར་མི་འདི་ཏེ་ད་བཞེངས་ནི་འགོ་བཙུགས་ཏེ་གི་སྦེ་ཏེ་མངའ་བདག་ཆོས་རྒྱལ་ཁྲི་སྲོང་ལྡེ་བཙན་གྱིས་སྦྱིན་བདག་འབད། དེ་ནང་ལུ་ཏེ་ཞལ་བཀོད་འདི་ཚུ་ཆ་མཉམ་ར་དེ་ལས་ཏེ་མཁན་ཆེན་ཞི་བ་འཚོ་གིས་སྦེ་ཏེ་གནང་སྦེ་ཞིནམ་ལས་ད་ཨ་ནི་རྩིག་པའི་གི་སྐབས་ལུ་ཏེ་ད་ལྷ་འདྲེ་གདུག་པ་ཅན་འདི་ཚུ་གིས་རྩིག་མ་སྟེར་བར་ཏེ་ང་བཅས་བསང་དཔེ་བཀྲ་ཤིས་རི་གོང་ནང་ཡོད་སྨོ་ལགས། ཏེ་ད་ཉིན་མོ་རྩིག་པ་ནུབ་མོ་བཤིག། དགེ་བའི་ལས་བརྩམས་མཐར་མ་ཕྱིན། དེ་དུས་གདུག་པ་བདུད་ལས་བཟློག། རྗེ་བློན་འབངས་རྣམས་བྲོས་ཀྱང་བྲོས་བྱོན་ནས། རྒྱལ་སྲས་པདྨ་སྤྱན་དྲངས་བྱོན་ཟེར། ཏེ་ཕར་ང་བཅས་ལྷ་ཡི་བསང་གི་བསང་རབས་ནང་ལུ་ཏེ་མདོར་བསྡུས་ཅིག་གསུངས་ཏེ་ཡོད་པ་ལགས། ད་ཨ་ནི་བཟུམ་སྦེ་ར་ད་དེ་ལས་ཏེ་ད་མཁན་ཆེན་ཞི་བ་འཚོ་གིས་ད་དེ་ཚུ་ཞི་བའི་སྒོ་ནས་མི་འདུལ་ཟེར། ད་ད་ལྟོ་ས་གསུམ་ནང་ཏེ་ཕྱི་ཡི་གི་རིག་སྔགས་འཆང་ཆེན་པོ་ཏེ་ཨོ་རྒྱན་གུ་རུ་པདྨ་སམ་བྷ་ཝ་ཟེར་མི་འདི་ཏེ་ད་མར་བལ་པོ་ལུ་བཞུགས་ཏེ་ཡོད་ཟེར། ད་ཨ་ནི་ཡར་གདན་འདྲེན་ཞིནམ་ལས་ད་ཁོང་གིས་སྦེ་ལྷ་སྲིན་གདུག་པ་ཅན་འདི་ཚུ་དམ་ལུ་མ་བཏགས་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ བསམ་ཡས་མི་འགྱུར་ལྷུན་གྱིས་གྲུབ་པའི་གཙུག་ལག་ཁང་དེ་བཞེངས་མི་བདེན་མས་ཟེར་འབད་ཞིནམ་ལས་ད་ཨ་ནཱ་ལས་ཨོ་རྒྱན་གུ་རུ་རིན་པོ་ཆེ་གདན་འདྲེན། ད་ཨ་ནི་འདི་ད་བོད་ཡུལ་དུ་བྱོན་ཏེ་ཟེར་མས། བོད་ཀྱི་འདྲེ་སྲིན་གདུག་པ་ཅན། གནོད་སྦྱིན་གཏུམ་པོ་མ་རུངས་པའི་རིས་སུ་གནས་པ་ཐམས་ཅད་ཟེརཝ་ལས་ད་བོད་ཀྱི་འདྲེ་སྲིན་གདུག་པ་ཅན་དེ་ཆ་མཉམ་ཏེ་དེ་དག་ཐམས་ཅད་མང་ཆེ་བ་ང་བཅས་ར་གནོད་སྦྱིན་ཨིན་པས། གནོད་སྦྱིན་གཏུམ་པོ་མ་རུངས་པའི་གཟུགས་སུ་རིས་སུ་གནས་པ་ཟེར། ཐམས་ཅད་ཕྱག་རྒྱ་གཉན་པོའི་ཟེར་བ་དེ་མནན་ཟེརཝ་ལས་ཏིང་ངེ་འཛིན་གྱི་སྒོ་ནས་ཏེ་ཟིལ་གྱིས་མནན་ཏེ་གི་སྦེ་སྔགས་དང་ཕྱག་རྒྱ་ཏིང་ངེ་འཛིན་གྱི་སྒོ་ནས་དེ་གི་འོག་ལུ་ཚུད་ཚུད་ཟིལ་གྱིས་མནན། རང་རང་སོ་གི་གདོང་གསོལ་དུ་ཕུལ་བ་བཞེས་ཟེརཝ་ལས་ཏེ་ཨ་ནི་འོག་ལས་ཏེ་སློབ་དཔོན་གྱིས་ཏེ་ད་མཐུ་དང་ནུས་པ་འདི་ཚུ་ཁོང་གིས་འབད་མ་ཚུགས་པར་དེ་ལས་ཏེ་ད་ང་བཅས་ར་གངས་དཀར་ཤ་མེད་ལ་སོགས་པ་དེ་དག་ཐམས་ཅད་ཏེ་ད་དམ་ལུ་བཏགས་པའི་གི་ལོ་རྒྱུས་ཡོདཔ་དེ་སྨོ་ལགས། ཏེ་ང་བཅས་ར་ནཱ་གསོལ་འདེབས་བར་ཆད་ལམ་སེལ་ནང་ལུ་ཏེ་ད་པདྨ་ཐང་གི་དཔལ་ཐང་དུ། བརྟན་མ་12དམ་ལ་བཏགས་ལོ། བོད་ཡུལ་ཁ་ལའི་ལ་ཐོག་ཏུ། གངས་དཀར་ཤ་མེད་དམ་ལ་བཏགས་ལོ། འདམ་ཤོད་ལྷ་བུ་གཉིས་དྲུང་དུ། ཐང་ལ་ཡ་བཞི་དམ་ལ་བཏགས་ལོ། ཧས་པོ་རི་ཡི་ཡ་གོང་དུ། ལྷ་སྲིན་ཐམས་ཅད་དམ་ལ་བཏགས། ཕྱི་ཡི་ལྷ་འདྲེ་ཐམས་ཅད་ཀྱིས། ལ་ལས་སྲོག་གི་སྙིང་པོ་ཕུལ། ལ་ལས་བསྟན་པ་སྲུང་བར་བྱེད། ལ་ལས་བྲན་དུ་ཁས་བླངས་བྱེད། མཐུ་དང་རྫུ་འཕྲུལ་སྟོབས་པོ་ཆེ་ཟེར་ད་བར་ཆད་ལམ་སེལ་ནང་ལུ་དེ་སྦེ་གསུངས་ཏེ་འདུག། ཨ་ནི་བཟུམ་སྦེ་ར་ཏེ་ད་བོད་ཀྱི་ལྷ་སྲིན་གདུག་པ་ཅན་དེ་དག་ཐམས་ཅད་ཀྱིས་དེ་ལས་ད་ཨོ་རྒྱན་གུ་རུ་རིན་པོ་ཆེ་ལུ་བསྙད་བཏགས་ཏེ་ང་བཅས་འབད་བ་ཅིན་ཚོད་བལྟ། དེ་ལས་ཏེ་རྒོལ་ཏེ་གི་འབདཝ་ད་ལུ་ཏེ་ཕྱག་རྒྱ་གཉན་པོའི་ཟེར་འོག་ལུ་གནས་མི་ག་ལུ་ཁོང་གིས་འབད་མ་ཚུགས་པར་ཏེ་ཆ་མཉམ་ར་རང་རང་སོ་གི་ཏེ་ད་རང་རང་གི་སྲོག་ཏེ་ད་བཏོན་ཏེ་གི་སྦེ་ཡ་ད་འབདན་ང་ད་རེས་ལས་ཁྱོད་ཀྱི་བཀའ་དང་དམ་ལུ་འཛུལ་འོག་ལུ་འཛུལ་ནི་ཨིན་ཟེར། ང་བཅས་ལུ་དེ་བཟུམ་མའི་གི་དྲག་པོ་མངོན་སྤྱོད་ཀྱི་ཕྱག་ལཱ་འདི་ཚུ་མཛད་མ་ད་ཟེར་ཕུལ་ཏེ་གི་སྦེ་ཏེ་དེ་དག་ཐམས་ཅད་བཞེས། ད་ཨ་ནཱ་ལས་ཕར་འགོ་བཙུགས་ཏེ་གི་སྦེ་བཀའ་འབངས་བགྱིས་པར་རྩིས་ལ་ཕབ་ཟེར་དམ་ལུ་བཏགས། ད་ཁྱོད་ཀྱི་སྲུང་མ་ཁྱོད་ཀྱི་བྲན་གཡོག་ཏེ་ང་བཅས་ར་སངས་རྒྱས་ཀྱི་བསྟན་པ་ལུ་གནོད་པའི་གི་དགྲ་བོ་དེ་ཚུ་ཏེ་དེ་ནི་མ་གཏོགས་ཅིག་པོ་སྤྱིར་བཏང་གི་ཏེ་སེམས་ཅན་ལུ་གནོད་འཚེ་གདུག་རྩུབ་ལྷག་པར་དུ་དམ་པའི་གི་ཆོས་བྱེད་པའི་གི་སྒྲུབ་པ་པོ་ལུ་ཆོས་བྱ་མཐུན་རྐྱེན་འདི་ཚུ་སྒྲུབ་ནི་མ་གཏོགས་ཅིག་ལམ་གྱི་བར་ཆད་འདི་ཚུ་ཏེ་རྐྱབ་ནི་མེད་པའི་གི་ཏེ་བཀའ་འབངས་བགྱིས་པར་རྩིས་ལ་ཕབ། སངས་རྒྱས་ཀྱི་བསྟན་པ་སྐྱོང་ར་ཆད་བྱས་ཏེ་ཟེར། ད་ཁྱེད་ཀྱི་ལཱ་འདི་ག་ཅི་སྨོ། ནཱ་ལས་མར་སངས་རྒྱས་ཀྱི་བསྟན་པ་སྐྱོང་ནི་ཟེར་མི་གི་ཁ་ཚིག་ཆད་དོ་བཀལ་ཏེ་གི་སྦེ་ཏེ་དཔལ་གྱི་བསམ་ཡས་བཞེངས། རབ་ཏུ་གནས་པར་མཛད་པའི་བོད་ཁམས་བདེ་བ་ལ་བཀོད་ཟེར། ཏེ་དཔལ་གྱི་བསམ་ཡས་དེ་ལུ་སྦེ་ཡར་བྱོན་མི་ག་ལས་ཏེ་ཧེ་མ་ཏེ་ཞི་བ་གི་སྒོ་ལས་འབད་མི་འདི་ཚུ་བསང་དང་གསེར་སྐྱེམས་གཏོར་མ་གི་སྒོ་ནས་ཞི་བའི་སྒོ་ནས་སྦེ་ཏེ་ཕྲིན་ལས་བཅོལ། ད་ཧ་ཅང་གི་ཏེ་ཉི་མ་གཏུམ་མོ་འདི་ཚུ་ཏེ་སློབ་དཔོན་ཆེན་པོ་ཐབས་མཁས་པས་བསང་དང་གསེར་སྐྱེམས་གཏོར་མ་དང་། དགྱེས་པའི་གཉེན་ནི་ཅི་ཡང་མཛད། ཕལ་ཆེར་དེ་ཡི་གནོད་སེམས་ཞི། ཧ་ཅང་མི་སྲུན་ནུས་པས་བཏུལ་ཟེར། ཏེ་གསང་བའི་བཀྲ་ཤིས་རི་ཁོ་ན་ལུ་གསུངས་དོ་བཟུམ་སྦེ་ཧ་ཅང་གི་མི་སྲུན་གདུག་པ་མ་རུངས་པ་དེ་དག་ཐམས་ཅད་དེ་ལས་ནུས་པའི་གི་སྒོ་ནས་ཏེ་བཏུལ་ཏེ་གི་སྦེ་ཏེ་མཛད་མཛདཔ་ཨིན་ཟེར། དེ་ལས་བརྟེན་ཏེ་ཏེ་ད་བསམ་ཡས་མི་འགྱུར་ལྷུན་གྱིས་གྲུབ་པའི་གི་གཙུག་ལག་ཁང་གླིང་བཞི་གླིང་ཕྲན་གྱི་བཀོད་པ་དང་བཅས་པ་ཆ་མཉམ་གྲུབ། དེ་ནང་ལུ་རབ་གནས་ཏེ་ང་བཅས་ར་སློབ་དཔོན་རིན་པོ་ཆེ་ཏེ་པདྨ་འབྱུང་གནས་དང་མཁན་ཆེན་བོ་དྷི་ས་ཏྭ་གིས་ཏེ་དབུ་བཞུགས་ཀྱི་ཐོག་ལུ་སྦེ་ཏེ་རབ་གནས་བསམ་ཡས་ཀྱི་རབ་གནས་ཏེ་ཟླཝ་གཅིག་དེ་ཅིག་ཏེ་ཨ་ནི་སྦེ་འབད་ཡི་ལོ་རྒྱུས་ཕར་ང་བཅས་ར་པདྨ་བཀའ་ཡི་ཐང་ཡིག་ནང་ལུ་ཨ་ནི་སྦེ་འདུག་ལགས། ད་ཨ་ནི་སྦེ་འབད། དེ་ལས་ད་ག་ཅི་ལོ་དེ་གིས་མ་དོ་བར་ད་ང་བཅས་ར་ཕར་ག་ཅི་ལོ་གསོལ་འདེབས་ལེའུ་བདུན་མའི་ནང་ལུ་བསམ་ཡས་མཆིམས་ཕུའི་བྲག་དམར་ཀེའུ་ཚང་དུ། སྒྲུབ་ཆེན་བཀའ་བརྒྱད་གསང་སྔགས་དཀྱིལ་འཁོར་དུ། ལས་ཅན་རྒྱལ་པོ་རྗེ་འབངས་སྨིན་པར་མཛད། གསང་སྔགས་འབྲས་བུ་བསྟན་པ་རྒྱས་པར་མཛད། བཀའ་དྲིན་བསམ་ལས་འདས་ལ་གསོལ་བ་འདེབས་ཟེར་ཡོདཔ་སྨོ་ལགས། ད་ཨ་ནི་བཟུམ་སྦེ་ར་མས། ད་དེ་གིས་མ་དོ་བར་ཏེ་ད་བསམ་ཡས་མཆིམས་ཕུ་གི་བྲག་དམར་ཀེའུ་ཚང་ནང་ལུ་དེ་ནང་ལས་སྦེ་ཏེ་སྒྲུབ་པ་ཆེན་པོ་བཀའ་བརྒྱད་ཀྱི་དཀྱིལ་འཁོར་ཞལ་ཕྱེ། ཏེ་དེ་ནང་ལུ་ཏེ་ལས་ཅན་གྱི་རྒྱལ་པོ་ཏེ་ད་ཁྲི་སྲོང་ལྡེ་བཙན་གྱིས་དབུ་གཙོས་པའི་གི་ད་རྒྱལ་པོ་ཁོ་ར་དང་ཁོ་རའི་གི་དེ་ནང་ལུ་ཏེ་གཏོགས་པའི་གི་འབངས་དེ་ལས་ཏེ་རྗེ་འབངས་25ཟེར་ཡོདཔ་སྨོ། ད་ཨ་ནི་སྦེ་འབདཝ་ད་ལུ་རྗེ་འབངས་25དེ་དག་ཐམས་ཅད་ཆ་མཉམ་ར་ཏེ་ད་ག་ཅི་ལོ་བཀའ་བརྒྱད་ཏེ་ད་ཆོས་ཀྱི་སྒོ་ལས་ཏེ་དེ་དག་ཐམས་ཅད་ཀྱི་སྒོ་ནས་སྨིན་པར་མཛད། དེ་ལས་གསང་སྔགས་འབྲས་བུའི་ཐེག་པ་ཤིན་ཏུ་གསང་བ་དམ་པའི་ཚུལ་གྱིས་བསྟན་ཟེར་སྐབས་སུ་ལུ་ད་གསང་སྔགས་འབྲས་བུའི་གི་བསྟན་པ་དེ་ཤིན་ཏུ་གསང་བ་དམ་པའི་གི་ཚུལ་གྱིས་སྦེ་ཏེ་ཕར་བསྟན། ཏེ་ད་དེ་ཕར་ཐ་མ་དེ་དེ་གིས་སྦེ་ཏེ་ཡོངས་གྲགས་ལུ་ཏེ་ཡ་ད་ད་རིས་སྦེ་དབང་ཡོད་སྨ་རེ་དབང་ཞུ་བར་ཤོག་ཟེར་དེ་སྦེ་མེན་པར་ཞིནམ་ད་ཏེ་གསང་སྔགས་འབྲས་བུའི་ཐེག་པ་དེ་ཚུ་ལས་ཅན་ཁོ་ར་ལས་དག་པ་དེ་གི་སྣོད་དུ་རུང་བ་དེ་གི་ལས་འཕྲོ་ཅན་གྱི་གང་ཟག་དེ་ཚུ་ལུ་ཤིན་ཏུ་གསང་བ་དམ་པའི་ཚུལ་གྱིས་ཏེ་ང་བཅས་ར་ཐེག་པ་རིམ་པ་དགུ། ད་ཁ་ཙ་ང་གིས་ཅིག་བསྡུས་གསུངས་གསུངསམ་ཅིག་འདུག། ཡར་འགོ་ལས་ཏེ་ད་རྣལ་འབྱོར་ཡོ་གའི་ཆོས་ལ་སྦྱངས་པ་མཛད་ཟེར། ཏེ་ག་ཅི་ལོ་ཡོ་ག་རྣམ་གསུམ་གྱི་ལོ་རྒྱུས་ཅིག་སླབ་ཅི་པ་སྨོ། ཡོ་ག་རྣམ་གསུམ་གྱི་ལོ་རྒྱུས་འདི་དེ་ལས་ང་བཅས་ར་སྤྱིར་བཏང་གི་ཡོ་ག་གསུམ་ཟེར་སྐབས་སུ་ལུ་རུང་ཁོང་ར་རྙིང་མ་ནང་ལུ་ཏེ་ག་དེ་སྦེ་བཞགཔ་སྨོ་ཟེར་བ་ཅིན་ཏེ་ད་བསྐྱེད་པ་མ་ཧཱ་ཡོ་ག། ལུང་ཨ་ནུ་ཡོ་ག། རྫོགས་པ་ཆེན་པོ་ཨ་ཏི་ཡོ་ག་ཟེར་ཨ་ནི་སྦེ་ཨིན་མས་ལགས། ཡོ་ག་རྣམ་གསུམ་ཆོས་ལ་སྦྱངས་པ་མཛད་ཟེར་མི་ཡོ་ག་གསུམ་འདི་ཨ་ནི་འོང་ནི་བཟུམ་ཅིག་འདུག། ཁ་ཙ་ང་གིས་ཨ་ཙི་ཙི་ང་ར་ཡང་ཨ་ཙི་ཙི་བློ་མ་བདེ་བ་ལགས། ད་ཨ་ནི་སྦེ་ད་ཁ་ཙ་གི་ཏེ་ད་མཛོད་རྫོགས་འདི་ད་རིས་གསན་དགོ་པས་སྨོ་ཤ། ཡོ་ག་རྣམ་གསུམ་ཟེར་བའི་སྐབས་འདི་ལུ་བསྐྱེད་པ་མ་ཧཱ་ཡོ་ག་ལུང་ཨ་ནུ་ཡོ་ག་རྫོགས་པ་ཆེན་པོ་ཨ་ཏི་ཡོ་ག་ཟེར་ཏེ་དེ་སྦེ་བཤདཔ་ཨིན་པས་ལགས། ད་དེ་གི་ནང་དེ་ཉིད་ལས་ཏེ་ད་སྤྱིར་བཏང་གི་ང་བཅས་ར་ཧེ་མ་གསང་སྔགས་འབྲས་བུ་གི་བསྟན་པ་པདྨ་རྒྱས་པར་མཛད་པའི་གི་སྐབས་ལུ་དེ་ལས་ཏེ་རིགས་ཅན་དྲ་མ་ལྔ་ཟེར། ད་དེ་ཡང་སྤྱིར་བཏང་གི་ང་བཅས་ར་གསོལ་འདེབས་ལེའུ་བདུན་མའི་ནང་ལུ་སྤྱིར་བཏང་གི་ཡོད་ནི་འདི་ཡོདཔ་སྨོ། སྤྲོས་བྲལ་བདེ་ཆེན་རྒྱལ་བ་ཀུན་ཏུ་བཟང་། རིགས་ལྔའི་སངས་རྒྱས་གྲུབ་པ་རྡོ་རྗེ་འཆང་ཟེར་མི་ནང་ལས་མར། དེ་ལས་འགྲོ་དོན་ཆོས་སྐུ་ལོངས་སྐུ་སྤྲུལ་སྐུ་རྣམ་པ་གསུམ། རྒྱལ་བ་དགོངས་པའི་བརྒྱུད་པ་ལ་གསོལ་བ་འདེབས་ཟེར། གྲགས་ལྡན་ཆོས་སྐྱོང་གནོད་སྦྱིན་སྐར་མདའ་གདོང་། བློ་གྲོས་ཐབས་ལྡན་བློ་རྒྱལ་འཇོག་པོ་དང་། དྲི་མེད་གྲགས་པ་ཟེར་ཨ་ནི་ཁོང་དེ་ལས་ཏེ་རིགས་ཅན་དྲ་མ་ལྔ་འདི་ཨ་ནི་མས་པ་ལགས། ལྷ་གྲགས་ལྡན་ཆོས་སྐྱོང་། གནོད་སྦྱིན་སྐར་མདའ་གདོང་། སྲིན་པོ་བློ་གྲོས་ཐབས་ལྡན། ཀླུ་རྒྱལ་འཇོག་པོ། ཏེ་མི་ལི་ཙ་བྱི་དྲི་མ་མེད་པར་གྲགས་པ་ཟེར་མི་འདི་ཨ་ནི་ཁོང་ལྔ་ཨིན་མས་ལགས། ད་ཨ་ནི་འདི་མ་པ་ཏེ་ནཱ་ལུ་དྲི་མེད་གྲགས་པ་ཟེར། ད་ཨ་ནི་རིགས་ཅན་དྲ་མ་ལྔ་ལས་དེ་ལས་རྒྱལ་པོ་ཛཿ་ལུ་འོང་མ་སྨོ་ཤིག། དྲི་མེད་གྲགས་པ་ལས་ཅན་རྒྱལ་པོ་ཛཿ། རིག་འཛིན་ལྷ་དབང་བརྒྱ་བྱིན་ལ་སོགས་ཏེ། རིག་འཛིན་རིག་པའི་བརྒྱུད་པ་ཟེར། ད་ཨ་ནི་རིག་འཛིན་རིག་པའི་བརྒྱུད་པ་རིག་འཛིན་བརྡ་ཡི་བརྒྱུད་པ་འདི་ད་ཨ་ནི་སྦེ་བརྩིཝ་ཨིན་པས་ཟེར་ཞུ་དོ་ལགས། ད་ཁ་ཙ་གི་ནང་ལུ་ང་གིས་ཨ་ཙི་ཙི་ཚང་མ་གསུང་མི་གི་འདི་ཚུ་ད་རིས་ལྷན་པ་རྐྱབ་སྟེ་གི་ཞུ་བཞག་གེ་སྨོ། ལྷན་པ་བཏབ་སྟེ་གི། ད་དེ་ལས་ད་དེ་ལས་ག་ཅི་ཡོད་ཟེར་བ་ཅིན་ནཱ་ལས་མར་ཏེ་གསང་སྔགས་འབྲས་བུའི་ཐེག་པ་ཤིན་ཏུ་གསང་བ་དམ་པའི་ཚུལ་གྱིས་བསྟན་ཟེར། མཚོ་རྒྱལ་གཟུངས་མར་བསྟན་ཟེར་མི་འདི་ཏེ་སྤྱིར་བཏང་གི་ཏེ་ད་མཚོ་རྒྱལ་འདི་རྒྱལ་པོ་ཁྲི་སྲོང་ལྡེའུ་བཙན་གྱི་ལྕམ་ཁོང་ཏེ་ལྔ་ཨིན་ན་ཅིག་འདུག་པ་ལགས། ད་ཨ་ནི་ལྔ་ཡི་གི་ནང་ལས་ཏེ་ཡེ་ཤེས་མཚོ་རྒྱལ་འདི་ཏེ་དེ་ལས་ཨོ་རྒྱན་གུ་རུ་རིན་པོ་ཆེ་ལུ་དེ་ལས་གཟུངས་མ་སྦེ་ཕུལ་ཕུལཝ་ཨིན་ཟེར། ད་དབང་རྟེན་མཎྜལ་གྱི་ཚུལ་དུ་སྦེ་ཕུལ་ཕུལཝ་ཨིན་ཟེར་མས་པ། ཏེ་སྤྱིར་བཏང་གི་རྒྱལ་པོ་ཁྲི་སྲོང་ལྡེའུ་བཙན་གྱི་ལྕམ་ཏེ་འབྲོ་བཟའ་ཁྲི་ལོ། དེ་ལས་མེན་འབྲོ་བཟའ་ཁྲི་ཟེར་མི་ཅིག་ཨིན་པས། དེ་ལས་ག་ཅི་ལོ་རྒྱ་མོ་བཙན་ཟེར་མི་ཅིག་འདུག། དེ་ལས་ག་ཅི་ལོ་ཚེ་སྤོང་བཟའ་དམར་རྒྱན་ཟེར་མི་ཅིག་འདུག། དེ་ལས་ག་ཅི་ལོ་ཨ་ནི་ཅིག་ང་ད་ཅིག་ཁྲི་སྲོང་ལྡེའུ་བཙན་གྱི་བཙུན་མོ་ལྔ་དེ་ཨ་ནི་ཨིན་མས། འབྲོ་བཟའ་ཁྲི། རྒྱ་མོ་བཙན། དེ་ལས་ཡེ་ཤེས་མཚོ་རྒྱལ། ཁ་ཆེ་བཟའ་ཡེ་ཤེས་མཚོ་རྒྱལ་མས། འབྲོ་བཟའ་ཁྲི་རྒྱ་མོ་བཙན་ཟེར་མི་དེ་གཅིག་ཨིན་མས། འབྲོ་བཟའ་ཁྲི་རྒྱ་མོ་བཙན་ཟེར་འབྲོ་བཟའ་ཁྲི་ཟེར་ཞུཝ་ཨིན་མས་དང་པ་དེ། དེ་ལས་རྒྱ་མོ་བཙན་ཟེར་ཞུཝ་ཨིན་པས། ད་ཨ་ནི་མས། དེ་ལས་ཨ་ནི་ལོག་ཤུལ་ཤུལ་ཏེ་མཁན་པོ་བ་རེ་ན་ཟེར་མི་འདི་གི་ཞབས་ས་ལས་རབ་ཏུ་བྱུང་སྟེ་མོ་ལུ་ཨ་ལུ་མིན་ནུག་པ། ད་ཨ་ལུ་མེད་པ་ལས་བརྟེན་ཏེ་གིས་མོ་རབ་ཏུ་བྱུང་སྟེ་གིས་ལོག་དགེ་སློང་མ། ད་ཁ་ཙ་ཁ་ཉིནམ་ཧེ་མ་ང་བཅས་ར་ནཱ་སྐྱབས་རྗེ་གིས་དགེ་སློང་མ་ཡི་སྡོམ་པ་གནང་མི་སྐབས་ལུ་བོད་ལུ་དགེ་སློང་མ་གྲུབ་མ་གྲུབ་ཀྱི་སྐོར་ལས་ལོ་རྒྱུས་སླབ་པའི་སྐབས་ལུ་ཐོན་དོ་བ་སྨོ། ད་ཨ་ནི་རུང་ཧེ་མ་རྒྱལ་པོ་ཁྲི་སྲོང་ལྡེའུ་བཙན་འདི་ཚུ་ཞལ་བཞུགས་པའི་སྐབས་ལུ་ར་དགེ་སློང་མ་གྲུབ་ནུག་པ་ཏེ་ཨིན་མས། ད་དེ་ལས་གཉིས་པ་འདི་ཁ་ཆེ་བཟའ་ཡེ་ཤེས་མཚོ་རྒྱལ་མས་པ། ད་ཨ་ནི་ཏེ་མོ་ལུ་ཡང་ཨ་ལུ་མེད་ཟེར་མས་རྒྱལ་པོ་ལས། ད་ཨ་ནི་འབད་ནི་འདི་གིས་དེ་ལས་ཏེ་ང་བཅས་ར་ཏེ་རོགས་ཨིན་ཏེ་མོ་བུད་མེད་པདྨའི་གི་རིགས་གནམ་མེད་ས་མེད་ཀྱི་མཚན་དང་ལྡན་པ་ཏེ་འབད་ནི་འདི་གིས་ཏེ་ཨོ་རྒྱན་གུ་རུ་རིན་པོ་ཆེ་ལུ་དབང་རྟེན་མཎྜལ་སྦེ་ཏེ་ད་ཕུལ་ཕུལཝ་ཨིན་པས། ཏེ་གསུམ་པ་འདི་ཚེ་སྤོང་བཟའ་དམར་རྒྱན་ཟེར་མི་འདི་ཨིན་མས། ད་ཨ་ནི་འདི་ཏེ་བཙུན་མོ་གི་ནང་ལས་ཨ་ཙི་ཙི་བཀྲ་མ་ཤིསཔ། ཏེ་ལོ་ཙཱ་བ་བཻ་རོ་ཙ་ན་ལ་སོགས་པ་ཏེ་ད་ཐམས་ཅད་མཐའ་ལུ་བཅུག་སྟེ་གིས་སྦེ་ད་ཨ་ནི་སྦེ་འབད་ཡི་གི་ལོ་རྒྱུས་འདུག་ལགས། ད་ཨ་ནི་སྦེ་འབད་འབད་འབད་ཏེ་ད་རྒྱལ་པོ་ཁྱི་ཁ་ར་ཐོད་ཟེར་མི་འདི་དེ་ལས་ཏེ་དམར་རྒྱན་གྱི་ཏེ་ད་ང་བཅས་ར་སྲས་ཨིན་པས་ཨིན་མས། ད་མོ་ཕོ་བྲང་ནང་ལུ་བཞུགས་པའི་སྐབས་ལུ་དེ་ལས་ཏེ་ར་དང་གཅིག་ཁར་འདོད་པ་སྤྱོད། ད་ཨ་ནི་སྦེ་འབད་ཡི་གི་རྣམ་སྨིན་གྱིས་ར་ཟེར་ན་ཁྱི་ཟེར་ན་མ་ཤེས། དེ་ལས་ཏེ་ཨ་ལུ་ཅིག་སྐྱེས་པ་ད་ལུ་ཏེ་ཨ་ལུ་འདི་ཏེ་ད་ཁྱི་ཁ་ར་ཐོད་ཟེར། ཁ་འདི་ཏེ་རོ་ཁྱི་གི་ཁ། ཐོདཔ་འདི་ཏེ་ར་ཡི་གི་ཐོདཔ་སྦེ། ཏེ་ལོག་ཤུལ་ཤུལ་ཡར་ལས་མར་མཐའ་ལུ་བཅུག་སྟེ་གིས་སྦེ་འབདཝ་ད་ལུ་ཏེ་ད་ང་བཅས་ར་རྒྱལ་པོ་ཁྱི་ཁ་ར་ཐོད་ཟེར་མི་འདི་ལོག་ཤུལ་ཤུལ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ཕར་བུམ་ཐང་སྟང་ཟེར་མི་ནང་ལུ་སྦེ་ད་ཨ་ནཱ་སྦེ་བཏུལ། སྟང་སྟང་ཟེར་སླབ་དགོ་མི་འདི་ད་ཨ་ནཱ་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཤིང་གི་བྱ་ཁྱུང་བཟོ། ཏེ་ཤིང་གི་བྱ་ཁྱུང་ནང་ལུ་ཏེ་རྒྱལ་པོ་ཁྱི་ཁ་ར་ཐོད་དེ་ནང་ལུ་བཙུགས། ཏེ་ང་བཅས་ར་ཡར་ནམ་མཁའ་ལས་ཕར་ཁམས་སངས་བྱོན་གེ་ཟེར། ད་ཨ་ནི་སྦེ་ཞུ་བ་ཅིན་ད་ཨ་ནི་སྟང་ཟེར་མི་གི་ལུང་པ་འདི་ནང་གི་གུ་ལུ་ལྷོདཔ་ད་ད་ཨ་ནི་བྱ་ཁྱུང་གི་ཤིང་འདི་ཏེ་ཡར་ནམ་མཁའ་ལུ་སྟང་ཟེར་རྒྱསཔ་ཅིག་ཏེ་རྒྱསཔ་ཨ་ནི་སྦེ་ཁྱི་ཁ་ར་ཐོད་དེ་ཨ་ནི་སྦེ་ཀྲོང་ཀྲོངམ་ཨིན་ཟེར། ད་ང་གིས་ཨ་ནི་སྦེ་ལོ་རྒྱུས་ཟ་ར་ཟུ་རུ་ཅིག་ད་གོ་ཞོར་འདྲོངམ་ཅིག་སྦེ་བསམ་མི་སྦེ་ང་བཅས་ཀྱི་དྲིན་ཅན་ཞིང་གཤེགས་དམ་པ་དགེ་འདུན་རིན་ཆེན་གྱིས་ཨ་ནེམ་ཅིག་གསུངས་ནི་ཡོད་ལགས། སྟང་སྟང་ཟེར་མི་འདི་ཏེ་ད་བུམ་ཐང་སྟང་གི་ལུང་པ་འདི་ད་ཨ་ནི་སྦེ་བྱུང་བྱུངམ་ཨིན་ཟེར། ད་དེ་ལས་ད་རེས་ནངས་པ་ང་བཅས་ར་དགེ་བཤེས་བེ་རི་དགེ་བཤེས་བེ་རི་འཇིགས་མེད་ཟེར་མི་ཅིག་འདུག་པ་སྨོ། ད་གནམ་མེད་ས་མེད་ལོ་རྒྱུས་ལུ་མཁས་མཆོག། ད་ཨ་ནི་གིས་འབད་བ་ཅིན་ཏེ་ད་རྒྱལ་པོ་ཁྱི་ཁ་ར་ཐོད་ཀྱི་བརྒྱུད་པ་འདི་ཏེ་ང་བཅས་ཀྱི་འབྲུག་ལུ་ཡོད་པས་ཟེར། འབྲུག་པའི་གི་རྒྱལ་པོའི་གི་བརྒྱུད་པ་འདི་ཚུ་རྒྱལ་པོ་ཁྱི་ཁ་ར་ཐོད་ཀྱི་བརྒྱུད་པ་ཨིན་ཟེར་ཁོ་གིས་ཐད་རི་བ་རི་ང་གིས་བཤད་ས་ཡོངས་འབྲེལ་ནང་ལུ་མཇལ་ཡི་ལགས། ད་ཁོ་གིས་ཡིག་ཆ་ཚད་ལྡན་ག་དེ་སྦེ་མཐོང་མཐོངམ་ཨིན་ན་མ་ཤེས། རྒྱལ་པོ་ཁྱི་ཁ་ར་ཐོད་ཀྱི་མི་བརྒྱུད་མེད་པར་ཐལ་བར་བརླག་སྟེ་བཏང་ད་ཡོད་པ་ཏེ་ཨིན་མས། ད་ཨ་ནི་སྦེ་འབདཝ་ད་ལུ་ད་དེ་ཚུ་ལུ་སྤྱིར་བཏང་གི་ད་རུང་ཁོང་ཏེ་ད་ལོ་རྒྱུས་གཞན་དང་གཞན་ལུ་ཡོད་དོ་འོང་ག་མི་ཤེས་ལགས། ཏེ་དེ་འབདཝ་ད་ལུ་ཏེ་ང་བཅས་ཀྱི་ནང་ལུ་འབད་བ་ཅིན་ཁྱི་ཁ་ར་ཐོད་ཀྱི་མི་བརྒྱུད་དང་དེ་ཚུ་འདི་ཏེ་དེ་སྦེ་ཡོད་པའི་གི་ལོ་རྒྱུས་མེད་ཟེར་ཞུ་ནི། ད་གང་ལྟར་ཡང་ད་ལོ་རྒྱུས་གཅིག་སླབ་ད་གཉིས་ཐོན་མས་སྨོ་ལགས། ཏེ་དེ་འབདཝ་ད་ལོ་རྒྱུས་ཟེར་མི་འདི་སླབ་པའི་གི་ཞོར་ཁ་ལུ་ཏེ་སླབ་དགོ་སྟེ་སྨོ་ཤིག། འཕྲོ་དང་འཁྲིལ་ཏེ་གི་སྦེ། ད་དེ་ལས་མཚོ་རྒྱལ་གཟུངས་མར་བསྟེན་ཟེར་མི་འདི་ཨ་ནི་རྒྱལ་པོ་ཁྲི་སྲོང་ལྡེ་བཙན་གྱི་བཙུནམོ་ཅིག་ཏེ་ཡེ་ཤེས་མཚོ་རྒྱལ་མས་པ། ད་ཨ་ནི་མས། ད་མཚོ་རྒྱལ་འདི་ཏེ་གཟུངས་མ་སྦེ་ཡར་ཏེ་ཨོ་རྒྱན་གུ་རུ་རིན་པོ་ཆེ་ལུ་ཕུལ་ཕུལཝ་སྦེ་འདུག་པ། སྟག་ཚང་སེང་གེ་གསང་སྒྲུབ་ཀྱི་ཕུག་ཏུ་ཟེར་གོ་ལས་ཏེ་ཕར་ཏེ་ང་བཅས་ར་གསོལ་འདེབས་ལེའུ་བདུན་མའི་ནང་ལུ་ཏེ་ད་སྟག་ཚང་སེང་གེ་གསང་སྒྲུབ་སྐྱེད་ཚལ་དུ། གདུག་པའི་མུ་སྟེགས་བདུད་དང་དམ་སྲི་བཏུལ། གནས་ཆེན་གངས་བྲག་རྣམས་ལ་གཏེར་ཆེན་སྦས། མ་འོངས་སྙིགས་མའི་སེམས་ཅན་ཐུགས་རྗེས་གཟིགས། རྡོ་རྗེ་གྲོ་ལོད་རྩལ་ལ་གསོལ་བ་འདེབས་ཟེར་ཡོདཔ་སྨོ། ཨ་ནི་མས་ལགས། ང་ལྟ་བ་ཅིན་ཀུན་མཁྱེན་གྱིས་འདི་རུ་ཨ་ནི་ལོ་རྒྱུས་གཞན་དང་གཞན་གུ་རུ་རིན་པོ་ཆེ་གི་ལོ་རྒྱུས་མ་འདྲཝ་ལེ་ཤ་ཡོདཔ་ལགས། ཏེ་དེ་ཚུ་ལུ་ཏེ་རེ་རེ་གིས་རེ་རེ་སླབ་ད་ལུ་ཏེ་ཐུབ་མི་ཚུགས་པས་ཏེ། ཏེ་རུང་དེ་སྦེ་མེན་པར་ཞིནམ་ལས་ཨོ་རྒྱན་གུ་རུ་རིན་པོ་ཆེ་ཁོ་རའི་གི་ཞལ་གསུང་མ་ཏེ་གསོལ་འདེབས་ལེའུ་བདུན་མའི་ནང་ལུ་གསུངས་མི་འདི་ཏག་ཏག་སྦེ་མར་ད་ཨ་ནི་སྦེ་གསུངས་བཞག་བཟུམ་ཅིག་འདུག་ལགས། ད་ག་ཅི་སྨོ་ཟེར་བ་ཅིན་ནཱ་གསོལ་འདེབས་ལེའུ་བདུན་འདི་དང་གནམ་མེད་ས་མེད་འདྲིས་པས་ཏེ། ད་ཨ་ནི་སྦེ་འདུག་ལགས། ཨ་ནི་འབདཝ་ད་ལུ་སྟག་ཚང་སེང་གེ་ཚང་སྤྱིར་བཏང་གི་སྟག་ཚང་གི་མི་ཆེན་13ཟེར་ཡོད་པའི་སྐབས་ལུ་ཏེ་སྟག་ཚང་མི་ཆེན་གཅིག་སྤ་རོ་སྟག་ཚང་གཅིག་མོན་ཁ་ནེ་རིང་སེང་གེ་རྫོང་ཨ་ནི་འདི་ཚུ་ཆ་མཉམ་ར་སྟག་ཚང་གི་མི་ཆེན་13ཟེར་ད་ཨ་ནི་གི་གྲས་བརྩིཝ་ཨིན་པས། ད་ཨ་ནི་འབདཝ་ད་ལུ་སྟག་ཚང་སེང་གེ་གསང་སྒྲུབ་ཀྱི་ཕུག་ལུ་གདུག་པའི་མུ་སྟེགས་བདུད་དང་དམ་སྲི་བཏུལ་ཟེར། ཏེ་དེ་ནང་ལུ་རྡོ་རྗེ་དྲག་པོ་ད་རྡོ་རྗེ་གྲོ་ལོད་ཀྱི་སྐུ་རུ་བཞེངས། ཏེ་ཁྲོ་རྒྱལ་རྡོ་རྗེ་གྲོ་ལོད་ཀྱི་སྐུ་རུ་བཞེངས་པའི་སྐབས་ལུ་ཏེ་ང་བཅས་ར་ལ་ལུ་ཅིག་གིས་འབད་བ་ཅིན་མར་འོག་ལུ་གི་ཏེ་ད་སྟག་འདི་ཆིབས་སྟག་འདི་ལ་ལུ་གིས་མཁའ་འགྲོ་ཡེ་ཤེས་མཚོ་རྒྱལ་ཨིན། ལ་ལུ་གིས་ཏེ་ད་མེ་མོ་བཀྲ་ཤིས་ཁྱེའུ་འདྲེན་ཟེར་མི་འདི་ཨིན་ཟེར་ལོ་རྒྱུས་སླབ་ཐངས་གཉིས་སྦེ་འདུག་ལགས། ཏེ་གང་ལྟར་ཡང་ག་ར་ཨིན་རུང་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་གསང་བའི་གཟུངས་མ་ཅིག་ཨིན་མས་པ། ད་ཨ་ནི་སྦེ་འབད། དེ་ལས་ད་ཨ་ནི་ཁྲོ་རྒྱལ་རྡོ་རྗེ་གྲོ་ལོད་ཀྱི་སྐུ་རུ་བཞེངས་ཏེ་གི་སྦེ་ད་ལྟོ་ཕར་ཏེ་སྟག་ཚང་ཁ་གི་རི་འདི་ཏེ་ང་བཅས་ར་མར་ག་རི་ལམ་ཁ་ལས་མཇལ་བ་ཅིན་ཏེ་ཨ་ནི་ཁྲོ་རྒྱལ་རྡོ་རྗེ་གྲོ་ལོད་ཀྱི་ཞལ་དངོས་སུ་སྦེ་འདུག་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་འབད་འབད་འབད། དེ་ལས་ཏེ་སྟག་ཚང་སེང་གེ་གསང་སྒྲུབ་ཀྱི་ཕུག་ལུ་ཏེ་གདུག་པའི་གི་མུ་སྟེགས་བདུད་དམ་སྲི་བསྟན་ལ་གནོད་པའི་གི་བར་ཆད་ཐམས་ཅད་ཆ་མཉམ་ར་བཏུལ། གནས་ཆེན་གངས་བྲག་རྣམས་སུ་ཟེར་བ་ལས་ཏེ་གནས་ཆེན་གངས་བྲག་མཚོ་ད་ཨོ་རྒྱན་གུ་རུ་རིན་པོ་ཆེ་གིས་གཏེར་སྦས་པའི་གི་ལོ་རྒྱུས་སླབ་དགོ་པ་ཅིན་ཏེ་སླབ་ཡང་མི་ཚར་སྨོ། ཏེ་ད་གནས་ཆེན་གངས་བྲག་རྣམས་སུ་གཏེར་ཆེན་སྦས་ཟེར་བའི་སྐབས་ལུ་དེ་ལས་ཏེ་ང་བཅས་ར་ད་གནས་ཆེན་གངས་བྲག་རྣམས་ཟེར་ག་ལས་ཏེ་ནཱ་ལས་མར་ཏེ་རིམ་པ་བཞིན་དུ་ལེ་ཤ་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་གཏེར་མ་སྦ་བའི་གི་གནས་འདི་ཏེ་ང་བཅས་ར་ག་ཏེ་མིན་འདུག་ཨིན་མས་ལགས། གནས་ཆེན་གངས་བྲག་རྣམས་སུ་གཏེར་ཆེན་སྦས་ཟེར་ག་ལས་ད་དེ་ནང་ལུ་གནམ་མེད་ས་མེད་ཀྱི་ལོ་རྒྱུས་ཏེ་ཞིབ་ཆ་སྦེ་འོང་པ་ཅིན་གནམ་མེད་ས་མེད་འགྱོ་དགོ་པས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་སྤྱིར་བཏང་གི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ད་བྱིན་གྱིས་བརླབས་པའི་གི་ཏེ་གནས་ཁྱད་པར་ཅན་ཏེ་པདྨ་བཀའ་ཡི་ཐང་ཡིག་ནང་ལུ་ག་དེ་སྦེ་གསུངས་ནུག་ཟེར་བ་ཅིན་མཁའ་འགྲོ་མ་གྲུབ་རང་བཞིན་འདུ་ཡི་གནས། སྐུ་ཡི་དབྱིངས་ནི་བྲག་གི་ཡང་རྫོང་ཡིན་ཟེར། ཏེ་ད་ཡར་བོད་ལུ་ཨིན་མས་ལགས། བྲག་གི་ཡང་རྫོང་། གསུང་གི་དབྱིངས་ནི་བསམ་ཡས་མཆིམས་ཕུ་ཟེར་དེ་བོད་ལུ་ཨིན་མས། ཐུགས་ཀྱི་དབྱིངས་ནི་ལྷོ་བྲག་མཁར་ཆུ་ཟེར་དེ་བོད་ལུ་ཨིན་མས། དེ་ལས་ཡོན་ཏན་དབྱིངས་ནི་ཡར་ཀླུང་བཤད་གྲྭ་ཟེར་དེ་བོད་ལུ་ཨིན་མས། ཕྲིན་ལས་དབྱིངས་ནི་མོན་ཁ་སེང་གེ་རྫོང་ཟེར་དེ་ད་ཕར་སྐུར་སྟོད་ཏེ་མོན་ཁ་ནེ་རིང་སེང་གེ་རྫོང་། ད་ཨ་ནི་སྐུ་གསུང་ཐུགས་ཡོན་ཏན་ཕྲིན་ལས་ཀྱི་གནས་ཁྱད་པར་ཅན་ཏེ་ལྔ་པོ་འདི་ཨ་ནི་བརྩིཝ་ཨིན་མས་པ་སྨོ་ལགས། ཏེ་ད་ག་ཅི་ལོ། དེ་ཚུ་ནང་ལུ་འབད་བ་ཅིན་མཁའ་འགྲོ་མ་འདི་ཚུ་སྒྲུབ་མི་དགོ་པར་རང་བཞིན་གྱིས་འདུ་བའི་གི་གནས། ད་སྐུ་ཡི་དབྱིངས་ནི་བོད་ལུ་བྲག་གི་ཡང་རྫོང་། གསུང་གི་དབྱིངས་ནི་བསམ་ཡས་མཆིམས་ཕུ། ཐུགས་ཀྱི་དབྱིངས་ནི་ལྷོ་བྲག་མཁར་ཆུ། ཡོན་ཏན་དབྱིངས་ནི་ཡར་ཀླུང་བཤད་གྲྭ། ཏེ་དེ་ལས་ཕྲིན་ལས་ཀྱི་དབྱིངས་ནི་མོན་ཁ་ནེ་རིང་སེང་གེ་རྫོང་ཟེརཝ་ད་ལུ་ཏེ་ཕུར་པ་ཕྲིན་ལས་ཀྱི་གནས་ཨིན་པས། དེ་ནང་ལུ་ཕུར་པའི་གི་སྒྲུབ་པ་འདི་ཚུ་བཏང་ཚུགས་པ་ཅིན་གནམ་མེད་ས་མེད་ཀྱི་སྒྲུབ་ཐབས་ཨིན་ཟེར་མས་པ། ད་ཁྱད་པར་ཡར་ཀླུང་བཤད་གྲྭ་མཆིམས་ཕུ་གཉིས། རྒྱ་གར་དུར་ཁྲོད་བསིལ་བའི་ཚལ་དང་མཉམ་ཟེར་ཨ་ནི་སྦེ་གསུངས་ནུག་ལགས། ད་ཡར་ཀླུང་བཤད་གྲྭ་དང་མཆིམས་ཕུ་གཉིས་འདི་ཏེ་དེ་ལས་རྒྱ་གར་དུར་ཁྲོད་བསིལ་བའི་ཚལ་དང་མཉམ་པ་ཨིན་ཟེར་གནམ་མེད་ས་མེད་ཏེ་བྱིན་རླབས་ཀྱི་ཚན་ཁ། ད་དེ་ལས་སྤྱིར་བཏང་གི་ཏེ་ད་བོད་ལུ་ཏེ་ད་གཏེར་ཁ་བསམ་གྱིས་མི་ཁྱབ་པ་བོད་ཀྱི་མེ་ཏོག་ང་བཅས་ར་ནཱ་འབྲུག་ལུ་ཡོད་དོ་ལོ་ཤུལ་ཤུལ་གཏེར་སྟོན་འདི་ཚུ་གི་གཏེར་ལེ་ཤ་བཞེས་ཅི། སྟག་ཚང་དེ་བཟུམ་སྦེ་ང་བཅས་ར་ཕར་ཚ་ལུ་གི་གནས་ཡར་ཆུམ་ཕུ་ད་གཏེར་སྟོན་རྡོ་རྗེ་གླིང་པ་བཟུམ་ཅིག་འབད་བ་ཅིན་ཕར་བལ་ཡུལ་གླང་དར་ལ་སོགས་པ་ད་ཨ་ནཱ་ལས་གཏེར་མང་པོ་ཅིག་བཞེས་པའི་སྐབས་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ད་ཟབ་པའི་གི་གཏེར་བསམ་གྱིས་མི་ཁྱབ་པ་ཅིག་ཏེ་ད་དེ་དག་ཐམས་ཅད་གཏེར་ཞབས་བསྟན་ཞབས་འདི་གཏེར་གྱིས་སྐྱོང་དགོ་ཟེར་ཨོ་རྒྱན་གུ་རུ་རིན་པོ་ཆེ་གིས་ལུང་བསྟན་གསུངས་ཏེ་འདུག་པ་སྨོ། ཏེ་མ་འོངས་པ་ནང་ལུ་བསྟན་ཞབས་འདི་གཏེར་གྱིས་སྐྱོང་བ་ཨིན་ཟེར། ད་ཨ་ནི་ལས་བརྟེན་ཏེ་གིས་སྦེ་དེ་ལས་ཏེ་ང་བཅས་མ་འོངས་པ་གི་གདུལ་བྱ་དེ་དག་ཐམས་ཅད་ཀྱི་ཆེད་དུ་ལུ་ཏེ་དམིགས་ཏེ་གིས་སྦེ་དེ་ལས་ཏེ་བླ་གཏེར་བརྒྱ། རྒྱལ་པོའི་གི་བླ་གཏེར་བརྒྱ། མཐུ་གཏེར་ཆེན་པོ་ལྔ། ཟབ་པའི་གི་གཏེར་ཆེན་25། ད་གཙོ་བོ་གྱུར་པའི་གི་ད་མིང་དང་མིང་མེད་པའི་གི་གཏེར་ཁ་གྲངས་ལས་འདས་པ་བསམ་གྱིས་མི་ཁྱབ་པ་ཅིག་ཏེ་ད་ང་བཅས་ཀྱི་ཏེ་ད་ས་གནས་འདི་ཚུ་ནང་ལ་ལུ་གི་བྲག་ལ་ལུ་རི་ལ་ལུ་མཚོ་ཨ་ནི་འདི་ཚུ་ནང་སྦ། ཏེ་མ་འོངས་པ་ནང་ལུ་ཏེ་ནམ་བཏོན་ནི་ན་བཏོན་ནི་གི་དུས་ཏེ་སྟོན་པ་པོ་གི་གང་ཟག་ཏེ་ད་གཏེར་སྟོན་ག་ཟེར་མི་འདི་བྱོན་འོང་བ། ལས་ཅན་ཆོས་བདག་ག་ཟེར་མི་འདི་ཐོན་འོང་བ། རེ་རེ་བཞིན་དུ་ཏེ་ལུང་བསྟན་བསྩལ་ཏེ་གིས་སྦེ་དེ་ལས་ཏེ་ཨ་ནི་སྦེ་མཛད་པའི་ཨིན་ཟེར་དེ་སྦེ་འདུག་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ད་ལྟོ་སྐུ་སྟོད་མོན་ཁ་ནེ་རིང་སེང་གེ་རྫོང་གིས་དབུ་གཙོས་པའི་གི་སྟག་ཚང་གི་མི་ཆེན་13ཡོད་ཟེར་མས་ལགས། ད་ཨ་ནཱ་ལུ་ཏེ་ད་སྟག་ཚང་གི་མི་ཆེན་13འདི་རེ་རེ་ནང་ལུ་ཁྲོ་རྒྱལ་རྡོ་རྗེ་གྲོ་ལོད་ཀྱི་ཏེ་སྐུ་རེ་རེ་བཞེངས་ཏེ་གིས་སྦེ་ཏེ་ལྷ་སྲིན་ཏེ་གདུག་པ་ཅན་དེ་དག་ཐམས་ཅད་དམ་ལུ་བཏགས། ཏེ་དེ་དག་ཐམས་ཅད་གཏེར་གྱི་སྲུང་མ་ལུ་བསྐོས། ཏེ་ད་ཨ་ནི་གི་ཚེ་ནང་ལུ་ཏེ་མཚན་ནི་ང་བཅས་ར་རྡོ་རྗེ་གྲོ་ལོད་ཟེར་དེ་སྦེ་ཞུཝ་ཨིན་པས་སྨོ་ལགས། ཏེ་དེ་ལས་ང་བཅས་ར་ཕྱི་རབས་ཀྱི་གདུལ་བྱ་འདི་ཚུ་ཏེ་ད་ཡིད་ཆེས་པའི་གི་དོན་དག་ལུ་ཏེ་ནཱ་ལས་མར་ཏེ་ད་ལེ་ཤ་ཅིག་ར་ཏེ་ད་ལྟོ་ཨ་ནཱ་གསུངས་ནུག་པ་སྨོ། གནས་ཆེན་གང་དག་རྣམས་སུ་གཏེར་ཆེན་དུ་མ་སྦས་ཏེ་ཟེར་ཨིན་མས། མ་འོངས་པའི་སེམས་ཅན་གྱི་སྤྱོད་པའི་སྐབས་ཕྱེ་བ་རྡོ་རྗེ་གྲོ་ལོད་རྩལ་ཞེས་བྱའོ་ཟེར། བོད་ཀྱི་གངས་ཆེན་བཞི་ལ་སྒྲུབ་པ་ཟེར། ད་དེ་ཕར་གསོལ་འདེབས་ལེའུ་བདུན་མའི་ནང་ལུ་ཡོདཔ་སྨོ། ཏེ་ད་བོད་ཀྱི་གངས་ཆེན་བཞི་ལ་སྒྲུབ་ཁང་མཛད། བྲག་ཕུག་ཆེན་པོ་བརྒྱད་ལ་ཡང་དབེན་མཛད། ཕྱོགས་བཞི་བྲག་ལ་སྤྲུལ་སྐུའི་ཞབས་རྗེས་བཞག། གྲགས་པའི་མཚོ་ཆེན་བཞི་ལ་ཕྱག་རྗེས་བཞག། འགྲོ་དྲུག་སྒྲིབ་སྦྱོང་མཛད་ལ་གསོལ་བ་འདེབས་ཟེར། ལྷོ་ཕྱོགས་མོན་ཁའི་བྲག་ལ་སྐུ་རྗེས་བཞག། སྐུ་ཚབ་གཏེར་ལྔ་བོད་ཀྱི་དོན་ལ་བཞག་ཟེར། ད་ཨ་ནི་མེན་ན། ད་གསོལ་འདེབས་ལེའུ་བདུན་མའི་ནང་ལུ་ཨ་ནི་སྦེ་གསུངས་དོ་བཟུམ་སྦེ་ར། ད་དེ་ནང་ལུ་ཏེ་ད་ང་བཅས་ར་བོད་ཀྱི་གངས་ཆེན་བཞི་ལ་སྒྲུབ་པ་མཛད་ཟེར་བའི་སྐབས་སུ་ལུ་ཏེ་ད་བོད་ཀྱི་གངས་ཆེན་བཞི་འདི་སྤྱིར་བཏང་གི་གཅིག་འདི་གངས་རི་ཏི་སེ་བརྩིཝ་ཨིན་ཟེར་མས་ལགས། ད་དེ་ཁ་གསལ་སྦེ་ཏེ་ད་ཀུན་མཁྱེན་ཁོ་ར་གི་ནང་མིན་ནུག། ཏེ་པདྨ་བཀའ་ཡི་ཐང་ཡིག་འདི་ཚུ་ནང་ཡང་ང་གིས་མ་མཇལ་ལགས། ཏེ་མ་པ་ལ་ལུ་གཞན་ཁ་ལས་ཕར་ཡོད་དོ་འོང་ག་མི་ཤེས། ད་གཏེར་ཆེན་བདུད་འཇོམས་གླིང་པ་གིས་མཛད་པའི་གི་ཏེ་ད་ལགས་ང་བཅས་ར་སྔ་འགྱུར་རྙིང་མའི་གི་ཆོས་འབྱུང་ཏེ་ད་ལྷ་དབང་གཡུལ་ལས་རྒྱལ་བའི་རྔ་སྒྲ་ཟེར་མི་འདི་ད་རྙིང་མའི་གི་ཆོས་འབྱུང་ནང་ལས་ད་ཁ་གསལ་ཤོས་ཁུངས་དག་ཤོས་ཅིག་ཨིན་པས། ཏེ་དེ་ཚུ་ནང་ལུ་ཡང་ཏེ་ད་མིང་ཙམ་མིང་ཙམ་མ་གཏོགས་ཅིག་དེ་ལས་ཏེ་གནས་རེ་རེ་བཞིན་དུ་གི་འདི་དེ་སྦེ་མིན་འདུག། ཏེ་ད་ལོག་ཤུལ་ཤུལ་ང་བལྟ་བ་ཅིན་ཨ་ནི་ལོག་ཁོང་ཨ་ནི་ཨོ་རྒྱན་གུ་རུ་རིན་པོ་ཆེ་གི་རྣམ་ཐར་ཞིབ་འཚོལ་འབད་མི་སྡེ་ཚན་ཅིག་ཁ་ཙ་ང་ཞུ་དོ་བཟུམ་སྦེ་ཨ་ནི་འདི་ཚུ་གི་ཀི་དེབ་ཅིག་བཏོན་མི་གི་ལོ་རྒྱུས་ཡོད་ལགས། ད་ཨ་ནི་ནང་ལུ་ད་ཁོང་གནས་ཆ་མཉམ་བཤད་དེ་གི་སྦེ་གནས་རེ་རེ་བཞིན་དུ་པར་དང་བཅས་པ་ད་ཨ་ནི་སྦེ་བཏོན་ནི་གི་ལོ་རྒྱུས་འདུག་པ་ལགས། ད་ཨ་ནི་ནང་ལུ་ལོག་ཤུལ་ཤུལ་ལུ་ཐོན་འོང་མི་ཤེས། ད་ལྟོ་ང་བལྟ་བ་ཅིན་བཀྲམ་བཏངམ་ག་མ་བཀྲམ་ག་མ་ཤེས། ང་བཅས་མཇལ་ནི་འདི་མཇལ་མ་ཚུགས་ལགས། ཕྱག་ལཱ་གནང་སྟེ་འདི་ཏེ་ཁོང་ལོ་ལེ་ཤ་ཅིག་ར་ཡར་སོ་ཡི། ད་ལྟོ་ང་བཅས་ཀྱི་ཨ་ནི་རྫོང་ཁ་ག་ཅི་ལོ་དྲུང་ཆེན་སྒྲུབ་ཞིང་གཤེགས་དྲག་ཤོས་སངས་རྒྱས་རྡོ་རྗེ་དང་ཁོང་ཨིན་པ་ལགས་ཕྱག་ལཱ་གནང་མི། ད་ད་ལྟོ་མར་ཀེ་ཨེམ་ཊི་གི་སློབ་དཔོན་ཀུན་བཟང་འཕྲིན་ལས་ལོ་ཟེར་ཁོང་མཁས་མཆོག་ཏེ་ལེ་ཤ་ཅིག་ཏེ་ད་གཙོ་བོ་འདི་ད་ཀརྨ་ཕུན་ཚོགས་ཀྱི་འགོ་འདྲེན་གྱི་ཐོག་ལུ་ད་ཨ་ནི་སྦེ་མཛད་དེ་གི་ནཱ་གཞོན་ཡུལ་ལས་ར་ཕྱག་ལཱ་གནང་ས་ང་བཅས་ཀྱིས་དེ་སྦེ་ཏེ་མཐོང་ཅི་ལགས། ད་ང་བཅས་ར་སྤྱིར་བཏང་གི་ཏེ་ད་ནཱ་གསོལ་འདེབས་ལེའུ་བདུན་མའི་ནང་ལུ་ཨ་ནི་འདུག་པ་སྨོ། ཆུ་བོད་ཀྱི་གངས་ཆེན་བཞི་ལ་སྒྲུབ་ཁང་མཛད་ཟེར། གངས་ཆེན་བཞི་ལུ་ཏེ་ད་སྒྲུབ་པ་མཛད་མཛད་པའི་གི་ལོ་རྒྱུས་ལགས། དེ་ལས་བྲག་ཕུག་ཆེན་པོ་བརྒྱད་ལུ་ཏེ་ང་བཅས་ར་ཡང་དབེན་མཛད་མཛད་པའི་ལོ་རྒྱུས། ཕྱོགས་བཞིའི་བྲག་ལ་སྤྲུལ་སྐུའི་ཞབས་རྗེས་ཟེར་བའི་སྐབས་ལུ་ཏེ་ད་ང་བཅས་ཀྱི་བདུད་འཇོམས་ཡེ་ཤེས་རྡོ་རྗེ་གི་ཏེ་རྙིང་མའི་གི་ཆོས་འབྱུང་ནང་ལུ་འབད་བ་ཅིན་ཕྱོགས་བཞི་གི་བྲག་ཟེར་མི་འདི་ཏེ་སྤ་གྲོ་བྲག་དཀར་པོ་ལ་སོགས་པ་ཟེར་སོགས་སྒྲ་ཅིག་མ་གཏོགས་མ་གསུངས་མས་པ་ཏེ་ཁོ་གིས་ལགས། ཏེ་ད་ང་བཅས་ར་གྲགས་པའི་མཚོ་ཆེན་བཞི་ལ་ཕྱག་རྗེས་ཟེར་བའི་སྐབས་སུ་ལུ་ཡང་དེ་ལས་ཏེ་ག་ཅི་ལོ་གནམ་མཚོ་ཕྱུག་མོ་ལ་སོགས་ལུ་ཏེ་གྲགས་པའི་མཚོ་ཆེན་བཞི་ཡོད་ཟེར། གནམ་མཚོ་ཕྱུག་མོ་གིས་གཙོས་པའི་གི་གྲགས་པའི་མཚོ་ཆེན་བཞི་ལུ་གུ་རུ་གི་ཕྱག་རྗེས། ཏེ་གུ་རུ་གི་ཕྱག་རྗེས་ཅིག་ནཱ་ལྷོ་བྲག་མཁར་ཆུ་གི་ཡར་ལས་ཕར་ཏེ་ཨ་ནི་མཚོ་ཅིག་འདུག་པ། ད་ཨ་ནཱ་ལུ་གུ་རུ་གི་ཕྱག་རྗེས་འདི་ཧེ་མ་གྲུབ་ཐོབ་ཐང་སྟོང་རྒྱལ་པོ་ཨ་ནཱ་བྱོན་མི་གི་སྐབས་ལུ་གུ་རུ་གི་ཕྱག་རྗེས་མཇལ་བའི་ལོ་རྒྱུས་འདི་ཚུ་འདུག་ལགས། ད་ཨ་ནི་མཚོ་ཡི་མིང་འདི་ད་ལྟོ་སེམས་ཁར་མིན་འདུག། ད་ཨ་ནི་འབདཝ་ད་ད་གཙོ་བོ་འདི་གནམ་མཚོ་ཕྱུག་མོ་གིས་གཙོས་པའི་གི་ཏེ་གྲགས་པའི་མཚོ་ཆེན་བཞི་ཡོད་ཟེར། ད་ཨ་ནཱ་ལུ་ཨོ་རྒྱན་གུ་རུ་རིན་པོ་ཆེ་གི་ཕྱག་རྗེས། ད་སྤ་རོ་ང་བཅས་ར་ད་ལྟོ་བྲག་དཀར་པོ་ཟེར་ཏེ་ཕར་ག་གིས་མཇལ་ས་མེད་སྨོ། ཏེ་ད་ཕར་གཡུ་སྟག་དགོན་པ་གི་ཕར་ཁ་ཐུག་ལུ་ཏེ་ད་ད་རེས་ནངས་པ་ཏེ་སྐོར་ར་རྐྱབ་མི་ལེ་ཤ་འདུག། ད་ཨ་ནཱ་ལས་འགོ་བཙུགས་པའི་གི་ཏེ་ད་གྲགས་པའི་ག་ཅི་ལོ་ཨ་ནི་བོད་ཀྱི་གངས་ཆེན་བཞི་ལ་སྒྲུབ་ཁང་བྲག་ཕུག་ཆེན་མོ་གི་ཕྱོགས་བཞིའི་བྲག་ལ་སྤྲུལ་སྐུའི་ཞབས་རྗེས་བཞག་ཟེར། ཕྱོགས་བཞི་གི་བྲག་ལས་འབདཝ་ད་ལུ་གཅིག་སྤ་རོ་བྲག་དཀར་པོ་འདི་ཨིན་མས་ལགས། ཏེ་ ཏེ་གཞན་གསུང་འདི་ག་ཏེ་ན་མ་ཤེས། དེ་ལས་ང་བཅས་ར་ཏེ་ད་ཨ་ནི་ལྷོ་ཕྱོགས་མེན་ཁའི་བྲག་ལ་སྐུ་རྗེས་བཞག་ཟེར་བའི་སྐབས་སུ་ལུ་དེ་འདི་ག་གིས་ཤེས་པས། ཏེ་ད་ལྟོ་ང་བཅས་ར་བུམ་ཐང་སྐུ་རྗེས་ལྷ་ཁང་། ད་དེ་ལས་ཕྱོགས་བཞིའི་བྲག་ཟེར་བའི་སྐབས་སུ་ལུ་བུམ་ཐང་ལུ་ཡང་བྲག་བཞི་སྦེ་བརྩི་ནི་ཅིག་འདུག་པ་ཏེ། བུམ་ཐང་ལུ་ཡང་མཐོ་བ་བྲག་ལོ། ཤུགས་བྲག་ལོ། ཀུན་བཟང་བྲག་ལོ། ཆོས་བྲག་ལོ་ཟེར་བྲག་བཞི་སྦེ་བརྩི་ནི་ཅིག་འདུག། ད་དེ་བཞི་འདི་ཏེ་ཕར་བུམ་ཐང་ལུ་ཡོད་མི་བཞི་འདི་ཨིན་ན། ཡང་ན་ཏེ་རོགས་ཡར་བོད་ལུ་ཡང་ཏེ་བྲག་བཞི་ཡོདཔ་ཨིན་ན་སྨོ་ཤིག། ད་ཨ་ནི་སྦེ་ད་དེ་ཚུ་གི་ཁྱད་པར་ཏེ་ཧིང་སངས་ས་ཅིག་ཏེ་ང་གིས་གནམ་མེད་ས་མེད་ཅིག་ཞུ་ནི་མིན་ནུག་ལགས། ཕྱོགས་བཞིའི་བྲག་ལ་སྤྲུལ་སྐུའི་ཞབས་རྗེས་བཞག་ཟེར་བའི་སྐབས་སུ་ལུ། ད་གྲགས་པའི་མཚོ་ཆེན་བཞི་འདི་གནམ་མཚོ་ཕྱུག་མོ་གིས་གཙོས་པའི་གྲགས་པའི་མཚོ་ཆེན་བཞི་འདུག། ད་ལྷོ་ཕྱོགས་མེན་ཁའི་བྲག་ལ་སྐུ་རྗེས་བཞག་ཟེར་མི་འདི་འདི་ཏེ་ང་བཅས་ར་ག་གིས་ར་ཏེ་ཤེས་པས་སྨོ་ལགས། ཏེ་ད་ལྟོ་བུམ་ཐང་སྐུ་རྗེས་ལྷ་ཁང་ཟེར་ཏེ་ད་ཡར་གུ་རུ་རིན་པོ་ཆེ་ཁོ་ར་བཞུགས་པའི་གི་སྐུ་རྗེས་དོད་རི་རི་སྦེ་གསལ་རི་རི་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་དེ་ལུ་འདི་ནོར་འཁྲུལ་མིན་འདུག་པ། ད་ཨ་ནི་འབདཝ་ད་ལུ་ཏེ་ཕྱོགས་བཞི་གི་བྲག་ལོ། གྲགས་པའི་མཚོ་ཆེན་བཞི་ལོ། ཏེ་ད་ཨ་ནི་འདི་ཚུ་གི་འདི་ཏེ་ལོ་ཤུལ་ཤུལ་ཆེ་ར་ལ་ལུ་ཅིག་གིས་མཁྱེན་མཁྱེན་དོ་འོང་ལགས། ཏེ་རོགས་གཞན་ཁ་ལས་ཕར་ཡིག་ཆ་གཞན་དང་གཞན་ལས་ཕར་ཡོད་པ་ཅིན་ཏེ་དེ་ནང་ཕར་གཟིགས་ད་ཟེར། ཏེ་ང་ར་གི་ཁ་ཐུག་ལས་གསལ་འདེབས་དེ་སྦེ་ཞུ་དོ་ཟེར་ཞུ་ནི། ད་ལྟོ་ནཱ་ཀུན་མཁྱེན་རིན་པོ་ཆེ་གིས་གསུངས་བཞགཔ་ལས་བརྟེན་ཏེ་གིས་ཏེ་ཞུ་དགོ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ད་བོད་ཀྱི་གངས་ཆེན་བཞི་ལ་སྒྲུབ་པ་མཛད་པ། བྲག་ཕུག་ཆེན་པོ་བརྒྱད་ལ་ཡང་དབེན་མཛད་པ། ཕྱོགས་བཞིའི་བྲག་ལུ་ཞབས་རྗེས། ཡོངས་སུ་གྲགས་པའི་མཚོ་ཆེན་བཞི་ལུ་ཕྱག་རྗེས། ལྷོ་ཕྱོགས་མེན་ཁའི་བྲག་ལ་སྐུ་རྗེས་ཟེར་མི་འདི་ཏེ་ད་ཕར་ད་ལྟོ་བུམ་ཐང་སྐུ་རྗེས་འདི་མས་སྨོ། སྐུ་ཚབ་གཏེར་ལྔ་ཟེར་ཞུཝ་མས། སྐུ་ཚབ་རིགས་ལྔ་ཟེར་ཞུཝ་མས་པ། གོ་ལ་གི་སྐུ་ཚབ་གཏེར་ལྔ་ཟེརཝ་ད་སྐུ་ཕུད་རྡོག་ལྔ་འབད་མི་ཅིག་གིས་ཡང་མི་འདྲ་མནོ་སྟེ་ཨ་ནི་སྦེ་དེ་ལས་ཏེ་ང་བཅས་ར་མནོ་བསམ་ཨ་ནི་སྦེ་བཏང་མི་འདུག། དེ་སྦེ་མེན་མས་པ། ད་ལྟོ་ནཱ་ཀུན་མཁྱེན་རིན་པོ་ཆེ་གིས་གསུངས་དོ་བཟུམ་སྦེ་སྐུ་ཚབ་རིགས་ལྔ་ཡོད་ཟེར་མས་པ། ད་ཁོ་ར་གིས་ཨིན་མས། ད་སྐུ་ཡི་གི་རིགས་ཅིག་ཏེ་ར་ཏེ་གསུང་དེ་ལས་ན་བཟའ་ཨ་ནི་འདི་ཚུ་ཨ་ནི་རིགས་མ་འདྲཝ་ལྔ་ཨིན་ན་ཅིག། ཏེ་ད་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་གི་ཏེ་ཨ་ནི་བཟུམ་སྦེ་ཡོད་དོ་མས་ལགས། སྐུ་ཚབ་ཀྱི་རིགས་ལྔ། ཏེ་ད་སྐུ་ཚབ་གཏེར་ལྔ་ཟེར་སྐུ་ཕུད་རྡོག་ལྔ་གིས་མེད་པ་ཅིན་ཏེ་ད་སྐུ་ཚབ་གཏེར་ལྔ་ལེ་ཤ་མཇལ་ནི་འདུག། ཏེ་ག་ཏེ་གུ་ཏེ་སྨོ། ན་ཧིང་གཞེས་ནིང་ང་བཅས་ར་ནཱ་ཏེ་ད་སློབ་དཔོན་སྐུ་མཚམས་སངས་རྒྱས་བསྟན་འཛིན་གྱིས་བཞེངས་མི་གི་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཁམས་གསུམ་ཟིལ་གནོན་གྱི་སྐུ་འདྲ་སྦོམ་འདི་གི་ནང་ཁོངས་ནང་ལས་ཡེ་ཤེས་སེམས་དཔའ་གཙོ་བོ་གཅིག་ཏེ་ཨ་ནི་སྐུ་ཚབ་གཏེར་ལྔ་གི་གྲས་ལས་གཅིག་བཙུགས་ཕུལ་སྨོ་ཤིག་ལགས། དེ་བཟུམ་མའི་སྐུ་ཚབ་གཏེར་ལྔ་ག་ཏེ་གུ་ཏེ་མཇལ་ནི་འདུག་པ། ཏེ་ཨ་ནི་འབདཝ་ད་ལུ་སྐུ་ཚབ་རིགས་ལྔ་ཟེར་བ་ཅིན་ཨ་ཙི་ཙི་ཏེ་གོང་གོང་འདི་ཏོག་ཏོ་འདུག་ཟེར་མནོཝ་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་སྐུ་ཚབ་གཏེར་ལྔ་ཟེར་བའི་སྐབས་དེ་ལུ་ཏེ་གྱངས་ཁ་ལྔ་འབད་མི་ཅིག་གུ་ལུ་ཏེ་གདམ་ཁ་རྐྱབ་སྦེ་སྦེ་དེ་ལས་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཉུང་མི་གི་སྐྱོན་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་སྐུ་ཚབ་རིགས་ལྔ་ཟེར་མི་འདི་གིས་གནམ་མེད་ས་མེད་ཀྱི་ཨ་ནི་གོ་བ་རྒྱ་ཆེ་ཏོག་ཏོ་སྦེ་ཏེ་འགྱོ་ཚུགསཔ་སྦེ་ད་ཨ་ནི་སྦེ་མཇལཝ་ཨིན་པས། སྐུ་ཚབ་རིགས་ལྔ་བོད་ཀྱི་དོན་དུ་བཞག་སྟེ་ཟེར། དེ་ལས་གཞན་ཡང་ཏེ་ད་ང་བཅས་ར་ཕྲིན་ལས་རྣམ་པ་བཞི། ཞི་བ་རྒྱས་པ་དབང་དྲག་པོ་རྣམ་པ་བཞི་གིས་ཉོན་མོངས་པ་གདུལ་དཀའ་བའི་གི་སེམས་ཅན་ཐམས་ཅད་འདུལ་བར་མཛད། ཏེ་ད་ཉོན་མོངས་གདུལ་དཀའི་སེམས་ཅན་དེ་དག་ཐམས་ཅད་ཆ་མཉམ་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཕྲིན་ལས་རྣམ་པ་བཞིའི་སྒོ་ནས་ཏེ་གང་ལ་གང་འདུལ་གྱི་སྒོ་ནས་ཏེ་དེ་སྦེ་ཏེ་འདུལ་བར་མཛད་མི་འདི་ཏེ་ང་བཅས་ར་ག་གིས་ཤེས་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་གཙོ་བོ་འདི་ཏེ་ང་བཅས་ཀྱི་གསོལ་འདེབས་ལེའུ་བདུན་མ་འདི་ཏེ་ང་བཅས་ར་མ་བཏང་མི་ག་ཡང་མིན་ནུག། ཏེ་ཨ་ནཱ་ལུ་ཆ་ཚང་ཅིག་མཇལཝ་འདྲཝ་ཅིག་འབད་བ་ཅིན་དེ་ལས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་མཛད་པ་ཕྲིན་ལས་དེ་བཟུམ་སྦེ་སྤྲུལ་པ་སྤྲུལ་གཞི་ཏེ་དེ་བཟུམ་སྦེ་ད་དེ་ཚུ་ག་ཅི་ག་ཅི་གི་ཏེ་ད་སྟོང་གསུམ་མི་མཇེད་འཇིག་རྟེན་ང་བཅས་ར་འཛམ་བུ་གླིང་འདི་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་མཛད་པ་ག་ཅི་དང་ག་ཅི་མཛད་ཅི་ག་ཟེར་མི་ཆ་ཚང་ཅིག་ཏེ་ད་རྣམ་ཐར་པོ་ཏི་ལེ་ཤ་འབད་མི་དང་པ་ཅིག་གིས་ང་བཅས་ཀྱིས་མཇལ་ནི་གི་དུས་ཚོད་མི་ཐོབ་པས། གཉིས་པ་ཅིག་གིས་མཇལ་རུང་དེ་ལས་ཏེ་ཡར་དེ་གི་གོང་འོག་འདི་ཚུ་ལེགས་ཤོམ་སྦེ་ཧ་མ་གོ། དེ་ལས་ཏེ་དེ་སྦེ་ཏེ་ལཱ་ཁག་འདུག་པ། ཏེ་དེ་བ་འདི་ཏེ་ད་ཨ་ནི་གསོལ་འདེབས་ལེའུ་བདུན་མའི་ནང་ལུ་གསུངས་མི་འདི་རུང་ཀུན་མཁྱེན་གྱིས་གཞི་ཨ་ནི་གུ་བཞག་ནུག། ད་ང་བཅས་ར་ཨ་ནི་ལྟ་བཏུབ་ཅིག་འབད་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་གི་སྐུ་གསུང་ཐུགས་ཀྱི་མཛད་པ་ཆ་ཚང་ཁོ་རའི་གི་རྣམ་ཐར་ཆ་ཚང་ཏེ་ཆ་ཚང་ཅིག་ཆ་མཉམ་ད་ཨ་ནཱ་ཡོདཔ་ད་ད་ང་འབད་བ་ཅིན་འདི་ཏེ་དེ་བ་ལྷག་པའི་གི་རྣམ་ཐར་དེ་བ་ལྷག་པའི་གི་ཁུངས་དག་ཁོ་རའི་གི་ཞལ་ནས་གསུངས་གསུངསམ་ཨིན་པས། ཏེ་མིན་ནུག་ཟེར་མནོཝ་མས་ལགས། ཏེ་ཨིན་རུང་ཏེ་གང་ཟག་རང་སོ་སོ་གི་དེ་ལས་ཏེ་མོས་པ་ཁམས་བསམ་པའི་དབང་པོའི་བྱེ་བྲག་ཏེ་དེ་ཚུ་གི་རྗེས་སུ་འབྲངས་ཏེ་འགྱོ་དགོཔ་འདུག་མས་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་ལྷོ་ཕྱོགས་མོན་ཁའི་བྲག་ལ་སྐུ་རྗེས་བཞག། སྐུ་ཚབ་རིགས་ལྔ། ད་ནཱ་སྐུ་ཚབ་གཏེར་ལྔ་བོད་ཀྱི་དོན་ལ་བཞག་ཟེར་མི་གཏེར་ལྔ་འདི་གུ་ལས་ཏེ་འཕྲོས་ཏེ་གི་སྦེ་འབདཝ་ད་ལུ་ཏེ་གཏེར་ལྔ་འདི་ལུ་ད་འདྲཝ་མ་འདྲཝ་སླབ་མི་ལེ་ཤ་འདུག་ལགས། ཏེ་ཨིན་རུང་ཀུན་མཁྱེན་རིན་པོ་ཆེ་གིས་ཁ་གསལ་སྦེ་རྐྱབ་ནུག་པ། སྐུ་ཚབ་རིགས་ལྔ་ཟེར་མི་འདི་གི་གོ་བ་ཨ་ཙི་ཙི་ནི་ཧོ་དེ་ལགས། ད་ཨ་ནི་འབདཝ་ད་ལུ་ཏེ་ད་སྐུ་ཚབ་རིགས་ལྔ་སྐུ་ཚབ་གཏེར་ལྔ་བོད་ཀྱི་དོན་ལ་བཞག། སངས་རྒྱས་བསྟན་པ་མཐའ་རུ་རྒྱས་པར་མཛད། བོད་ཀྱི་ལྷ་གཅིག་འགྲོ་བ་ཡོངས་ཀྱི་དཔལ། ཐུགས་རྗེ་ཁྱད་པར་ཅན་ལ་གསོལ་བ་འདེབས། ད་ཨ་ནཱ་ལས་སྦེ་ཏེ་བོད་ལས་སྦེ་ཏེ་གུང་ཐང་ལ་ཐོག་གི་རྩེ་ལས་དེ་ལས་ཕར་ག་ཅི་ལོ་ནུབ་སྲིན་པོའི་གི་ཁ་གནོན་ལུ་ཏེ་བྱོན་བྱོནམ་ཨིན་ཟེར་ང་བཅས་ར་ཡོངས་གྲགས་ཨིན། ལ་ལུ་ཅིག་གིས་འབད་བ་ཅིན་ཡར་ལས་སྦེ་ཏེ་མར་རྒྱ་གར་ནང་བྱོན། རྒྱ་གར་ནང་ལུ་ཟླཝ་གཉིས་དེ་ཅིག་བཞུགས། ཏེ་མར་ལས་སྦེ་ཕར་ ཏེ་ད་ལྷོ་ནུབ་རྔ་ཡབ་གླིང་ཕྲན་སྲིན་པོ་གི་ཡུལ་དུ་བྱོན་བྱོནམ་ཨིན་ཟེར། ད་ཨ་ནི་སྦེ་དེ་སྦེ་བཤད་མི་ཞུ་ཡི་ལགས། ད་ཨ་ནི་འབདཝ་ད་ལུ་ལྷོ་ནུབ་རྔ་ཡབ་གླིང་ཕྲན་དཔལ་རིའི་རྩེར། རིག་འཛིན་མཁའ་འགྲོ་མང་པོའི་འཁོར་གྱིས་བསྐོར། ཤ་ཟ་སྲིན་པོ་ཐམས་ཅད་དམ་ལ་བཏགས། བོད་ལ་རྒྱུན་ཆད་མེད་པར་ཐུགས་རྗེས་གཟིགས། དྲིན་ཅན་སྤྲུལ་པའི་སྐུ་ལ་གསོལ་བ་འདེབས་ཟེར། ད་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་ལུ་གསོལ་བ་བཏབ་པ་ཅིན། ལྔ་བརྒྱ་ཐ་མ་བོད་ཀྱི་སེམས་ཅན་ལ། ལས་ངན་དབང་གིས་སྡུག་བསྔལ་རྒྱུན་ཆད་མེད་ཟེར་མས་པ་ད། ཁྱེད་ཀྱི་རྣམ་ཐར་དྲན་ཞིང་གསོལ་འདེབས་ན། བདག་དང་འགྲོ་དྲུག་སེམས་ཅན་ཐམས་ཅད་ལ། ཐུགས་རྗེས་གཟིགས་ལ་བྱིན་གྱིས་བརླབ་ཏུ་གསོལ་ཟེར་སྨོ། ད་ཨོ་རྒྱན་གུ་རུ་རིན་པོ་ཆེ་གི་རྣམ་ཐར་དྲན་གསོལ་བ་བཏབ། ད་ཨ་ནི་སྦེ་འབད་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་ཟེར་མི་འདི་སྙིགས་མའི་དུས་ཀྱི་ལྷ་སྐལ། སངས་རྒྱས་གཞན་ལས་བདག་ནི་ཐུགས་རྗེ་མྱུར་ཟེར། སྙིགས་མའི་དུས་ཀྱི་ལྷ་སྐལ་འདི་ཏེ་ཁོ་ར་ཨིན་པ་ལས་བརྟེན་ཏེ་གིས་སྦེ་སངས་རྒྱས་གཞན་ལུ་ཐུགས་རྗེ་བྱིན་རླབས་མེད་ཟེར་མེན་པ་ཏེ། དེ་འབདཝ་ད་ལུ་རང་རང་སོ་སོ་གི་ལས་དང་སྐལ་བ་ཏེ་ད་ལྟོ་སྙིགས་མ་ལྔ་བདོ་གི་ཡང་མཐའ་གི་ཏེ་དུས་ནང་གི་སེམས་ཅན་འདི་ཚུ་ཁོ་གི་གདུལ་བྱ་ཨིན་མས། ད་ཨ་ནི་ཏེ་སངས་རྒྱས་གཞན་ལས་བདག་ནི་ཐུགས་རྗེ་མྱུར་ཟེར་གསུང་དགོ་མི་འདི་ཨ་ནི་མས་ད། ཏེ་ད་པདྨ་ང་ལུ་གསོལཝ་བཏབ་འདྲཝ་ཅིག་འབད་བ་ཅིན་དུས་གསུམ་སངས་རྒྱས་ཐམས་ཅད་ལུ་གསོལ་བ་བཏབ་པ་དང་ཁྱད་པར་མེད་ཟེར། དེ་བཟུམ་སྦེ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་མི་མཚན་སྔགས་འདི་ང་གཅིག་པུ་གི་ཏེ་མཚན་སྔགས་མ་ཡིན་ཟེར། བླ་མ་ཡི་དམ་མཁའ་འགྲོ་ཆོས་སྐྱོང་དང་བཅས་པ་ཐམས་ཅད་ཀྱི་ཏེ་ད་གཟུངས་སྔགས་ཨིན་ཟེར་དེ་སྦེ་གསུངས་འདུག་སྨོ་ལགས། ད་ཨ་ནི་འབདཝ་ད་ལུ་ད་སྐུ་ཚབ་རིགས་ལྔ་བོད་ཀྱི་དོན་ལུ་བཞག་སྟེ་གིས་སྦེ་ཏེ་ཞི་བ་རྒྱས་པ་དབང་དྲག་པོ་རྣམ་པ་བཞི་གིས་ཉོན་མོངས་པ་གདུལ་དཀའ་བའི་སེམས་ཅན་ཐམས་ཅད་ཏེ་ཆ་མཉམ་ར་ཐབས་ཀྱིས་འདུལ། ཏེ་ང་བཅས་ར་སེམས་ཅན་བློ་རིག་མི་འདྲ་བསམ་ལས་འདས་པ། གདུལ་བྱ་གི་ཁམས་དབང་པོ་བསམ་པའི་གི་བྱེ་བྲག་མ་འདྲཝ་ལས་བརྟེན་ཏེ་ལ་ལུ་ཞི་བ་གིས་བཏུལ་དགོ་མི། ལ་ལུ་རྒྱས་པ་གིས་བཏུལ་དགོ་མི། ལ་ལུ་དབང་གིས་བཏུལ། ལ་ལུ་དྲག་པོ་གིས་བཏུལ་དགོ་མི་འདི་ཏེ་སངས་རྒྱས་ཐམས་ཅད་ཀྱི་ཐབས་ལ་མཁས་པའི་གི་མཛད་པ་ཕྲིན་ལས་རྣམ་པ་བཞི་ཨིན་པས། ད་ཨ་ནི་གི་སྒོ་ནས་བཏུལ། དཔེ་བཞག་པ་ཅིན་ང་བཅས་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱིས་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་པའི་སྐབས་ལུ་གཙོ་བོ་ཕྲིན་ལས་རྣམ་པ་བཞིའི་སྒོ་ལས་དྲག་པོ་མངོན་སྤྱོད་ཀྱི་ཕྲིན་ལས་གཙོ་བོ་སྟོན་དགོ་མི་འདི་ལགས། ཏེ་དེ་དང་དེའི་གི་གདུལ་བྱ་འབད་ནི་འདི་གིས་མ་གཏོགས་ཅིག་ཏེ་ད་དཔལ་འབྲུག་པ་རིན་པོ་ཆེ་གནམ་མེད་ས་མེད་ཀྱི་མི་བསད་ནི་དགའ་དམག་རྐྱབ་ནི་དགའ་འདི་གིས་མེན་པར། སྐབས་དེའི་ཚེ་དེའི་དུས་ནང་ལུ་ཏེ་ད་གདུལ་བྱ་གདུག་པ་ཅན་ཨ་ནི་འདི་ཚུ་ལུ་དྲག་པོ་མངོན་སྤྱོད་ཀྱི་སྒོ་ནས་དེ་ལས་ཏེ་ང་བཅས་ར་ཚར་བཅད་དེ་གིས་སྦེ་ཐར་པའི་གི་ལམ་ལུ་འདྲེན་དགོ་པའི་གི་དུས་སྐབས་ཅིག་ཨིན་མས་པ། ད་ཨ་ནི་ནང་ལུ་ཏེ་ད་དེའི་གི་ཏེ་དྲག་པོ་མངོན་སྤྱོད་ཀྱི་ཕྲིན་ལས་འདི་གཙོ་བོ་སྟོན་ཏེ་གིས་སྦེ་ཞི་རྒྱས་དབང་དྲག་བཞི་ཡོད་པའི་གི་ནང་ལས་དྲག་པོའི་གི་ཕྲིན་ལས་ཀྱི་སྒོ་ནས་སྦེ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་དེའི་གི་སྐབས་ལུ་དྲག་པོ་མངོན་སྤྱོད་ཀྱི་ཕྲིན་ལས་ཕྱག་བསྟར་མ་གནངམ་འདྲཝ་ཅིག་འབད་བ་ཅིན་ནཱ་ལུ་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་ར་མ་ཚུགས་འོང་ལགས། ཞི་བ་གི་སྒོ་ནས་འདི་ཧེ་མ་བླམ་ག་དེ་ཅིག་བྱོན་ཏེ་སྨོ། ག་གིས་བཙུགས་མ་ཚུགས་མི་འདི་ད་ཨ་ནི་མས། ཏེ་ད་ང་བཅས་ར་གདུལ་བྱ་དང་མཐུན་མཐུན་མི་གི་གདུལ་བྱ་ཟེར་ཏེ་ཨ་ནི་འོང་དགོ་པས་ལགས། ད་དེ་ལས་ད་དྲག་པོ་རྣམ་པ་བཞིའི་ཉོན་མོངས་པ་གདུལ་དཀའ་བའི་སེམས་ཅན་ཐམས་ཅད་ཐབས་ཀྱིས་འདུལ་བར་མཛད་དེ་ཟེར། མཐར་མང་ཡུལ་གུང་ཐང་གི་བར་དུ་རྒྱལ་པོ་འཁོར་དང་བཅས་པའི་གི་སྐད། ད་རྒྱལ་པོ་ལོག་ཤུལ་ཤུལ་བྱོན་མི་ག་ལས་ཏེ་རྒྱལ་པོ་མུ་ནེ་བཙན་པོ་ཨིན་ན། ད་ཡར་ཨོ་རྒྱན་གུ་རུ་རིན་པོ་ཆེ་བོད་ལུ་མ་བྱོནམ་ལས་རྒྱལ་པོ་ཁྲི་སྲོང་ལྡེ་བཙན་དགོངས་པ་རྫོགས་སྲིད་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་རྒྱལ་པོ་ཁྲི་སྲོང་ལྡེ་བཙན་གྱི་སྲས་འདི་ཚུ་ཨིན་མས། དེ་ལས་ད་ཨ་ནི་སྦེ་འབདཝ་ད་ལུ་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་འདི་ཏེ་ད་ཡར་བདུད་བློན་འདི་ཚུ་གིས་གསོལ་བ་བཏབ་པའི་གི་ངོ་ནང་ལུ་ཏེ་བོད་ལུ་ལོ་11གིས་མ་བཞུགས་ཟེར། ཏེ་ལོ་11བཞུགས་པའི་གི་མཐའ་མ་ལུ་མང་ཡུལ་གུང་ཐང་ལས་སྦེ་དེ་ལས་ཏེ་ཨ་ནི་སྦེ་བྱོན་མི་ཨིན་ཟེར་ལོ་རྒྱུས་ཅིག་ཨིན་རུང་ཏེ་ལས་ཅན་རྒྱལ་པོ་རྗེ་འབངས་འདི་ཚུ་སྨིན་ནི་གི་དོན་དག་ལུ་ཏེ་རོགས་གསང་ཡུལ་གྱི་ཚུལ་གྱིས་སྦེ་བོད་ལུ་ལོ་111བཞུགས་བཞུགསཔ་ཨིན་ཟེར་མི་འདི་ཏེ་གནམ་མེད་ས་མེད་ཀྱི་ཡོངས་གྲགས་ཨིན་ལགས། ཏེ་ལོ་རྒྱུས་ད་དེ་ཚུ་གི་ལོ་རྒྱུས་སླབ་པ་ཅིན་ད་ཕར་འགྱོ་འོང་། ད་ཨ་ནི་སྦེ་འབདཝ་ད་ལུ་ད་གང་ལྟར་ཡང་ད་ཨོ་རྒྱན་གུ་རུ་རིན་པོ་ཆེ་གིས་ནངས་རེ་དགོང་རེ་བོད་ཀྱི་དོན་ལ་བྱོན། ཉིན་མཚན་ཆགས་དུས་གདངས་ལ་ཆིབས་སུ་བྱོན། ཡར་ངོ་ཚེས་བཅུའི་དུས་སུ་དངོས་སུ་བྱོན་ཟེར་ཞལ་བཞེས། ཏེ་ཡར་མང་ཡུལ་གུང་ཐང་ལས་དེ་ལས་ཏེ་ལ་ལུ་ཅིག་གིས་ཏེ་ག་ཅི་ལོ་རྟ་མཆོག་བ་ལ་ཧའི་གུ་ཆིབས་བྱོན་བྱོནམ་མས་ཟེར། ལ་ལུ་གིས་སེང་གེ་ལུ་ཆིབས་ཏེ་བྱོན་བྱོནམ་མས་ཟེར། ཏེ་རང་རང་སོ་སོ་གི་གང་ཟག་རང་རང་སོ་སོ་གི་མཐོང་སྣང་ཨིན་མས། ད་ཨ་ནི་བྱོན་མི་སྐབས་ལུ་ཏེ་དེ་ནང་ལུ་ཏེ་རྗེ་འབངས་རང་རང་སོ་སོ་རེ་རེ་ལུ་དེ་ལས་ཏེ་ག་ཅི་ལོ་དེ་དང་མཐུན་མཐུན་མི་གི་ཞལ་གདམས་ལྷག་པར་དུ་སེམས་དོན་ལེའུ་བདུན་མ་འདི་ཚུ་ཡང་མ་ཏེ་ལ་ལུ་ཅིག་ཡང་ཏེ་ཨ་ནཱ་ལུ་གསུངས་གསུངསམ། ཏེ་དེ་ནང་ལས་ཏེ་ད་མ་ཧཱ་གུ་རུའི་བྱིན་རླབས་ཀྱིས་ཟེར་མི་སྨོན་ལམ་འདི་ཚུ་ཡང་ཏེ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་མང་ཡུལ་གུང་ཐང་ལུ་ཨོ་རྒྱན་གུ་རུ་རིན་པོ་ཆེ་བྱོན་རནམ་ད་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་སྤྱི་བོར་བཞག་སྟེ་གི་སྦེ་ཏེ་མ་ཧཱ་གུ་རུའི་བྱིན་རླབས་ཀྱིས་བདག་ཅག་ཚེ་རབས་ཐམས་ཅད་དུ་ཟེར་མི་གི་ཏེ་སྨོན་ལམ་འདི་ཚུ་ཨ་ནཱ་ལུ་བཏབ་བཏབ་པའི་གི་ད་ལོ་རྒྱུས་ཨིན་པས་པ་སྨོ། ད་ཨ་ནི་སྦེ་འབདཝ་ད་ལུ་ཏེ་ད་ནངས་རེ་དགོང་རེ་ཟེར་མ་ཏེ་ད་ནངས་རེ་དགོང་རེ་བོད་ཀྱི་དོན་ལུ་བྱོན་མི་ཟེར་མི་ཉི་མ་ཚར་གཅིག་དང་ཕྱི་རུ་ཚར་གཅིག། དེ་ལས་ཉི་ཟེར་འཆར་དུས་གདངས་ལ་ཆིབས་ཏེ་བྱོན་ཟེར། ད་བྱོན་མི་གི་སྐབས་ལུ་ཉིམ་ཟེར་ཆརཔ་ཨ་ནི་འདི་ཚུ་གི་གདངས་ལུ་ཆིབས་ཏེ་གི་བྱོན་འོང་ཟེར། ལྷག་པར་དུ་ཡར་ངོ་ཚེས་བཅུའི་དུས་སུ་དངོས་སུ་བྱོན་མི་ཟེར་མས་པ་སྨོ། ད་ཨ་ནི་འབདཝ་ད་ལུ་ཡར་ངོ་ཚེས་བཅུ་འདི་ང་བཅས་ར་ད་གནམ་མེད་ས་མེད་ཀྱི་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་གི་རྗེས་འཇུག་འདི་ཚུ་གིས་ཏེ་དད་པ་འབད་དགོ་མི་འདི་ ཏེ་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་གིས་ར་ཏེ་ཞལ་བཞེས་གནང་སྟེ་གི་སྦེ་ཏེ་དེ་སྦེ་གསུངས་གསུངསམ་ཨིནམ་ལས་བརྟེན་ཏེ་གི་ཏེ་ད་དེ་ཚུ་ལུ་ཏེ་ད་ཡར་ངོ་ཚེས་བཅུ་གི་དུས་སུ་ཨོ་རྒྱན་གུ་རུ་རིན་པོ་ཆེ་དངོས་སུ་བྱོན། སྐལ་ལྡན་ལས་དག་པ་འདི་ཚུ་ལུ་ཞལ་སྟོན་གདམས་པ་གནང་དབང་བསྐུར་འབད་ཡི་གི་ལོ་རྒྱུས་ཏེ་བླ་མ་འདི་ཚུ་གི་རྣམ་ཐར་ནང་ལུ་བསམ་གྱིས་མི་ཁྱབ་པ་ཅིག་མཇལ་ནི་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ད་སྤྱིར་བཏང་གི་ཏེ་ད་ཏེ་ཕར་གསོལ་འདེབས་བསམ་པ་ལྷུན་གྲུབ་ནང་ལུ་དུས་ངན་སྙིགས་མའི་མཐའ་ལ་ཐུག་པའི་ཚེ། ནངས་རེ་དགོང་རེ་བོད་ཀྱི་དོན་ལ་བྱོན། ཉི་ཟེར་ཆར་དུས་གདང་ལ་ཆིབས་ཏེ་བྱོན། ཡར་ངོ་ཚེས་བཅུའི་དུས་སུ་དངོས་སུ་བྱོན། འགྲོ་དོན་སྟོབས་ཆེན་མཛད་པའི་ཐུགས་རྗེ་ཅན་ཟེར་བ་སྨོ། ལྔ་བརྒྱ་ཐ་མ་དུས་ཀྱི་སྙིགས་མ་ལ། སེམས་ཅན་ཐམས་ཅད་ཉོན་མོངས་དུག་ལྔ་རགས། ཉོན་མོངས་ཆོས་ཉོན་དུག་ལྔ་རང་གིས་གཅོད། དེ་འདྲའི་དུས་ན་པད་འབྱུང་ཐུགས་རྗེ་སྐྱེས། དེ་དོན་མཐོ་རིས་འདྲེན་པའི་ཐུགས་རྗེ་ཅན་ཟེར། ད་ཨ་ནཱ་མར་འབད་དགོཔ་ལས་ཏེ་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་ལུ་གསོལཝ་བཏབ་པ་ཅིན་དེ་ལས་ཏེ་ང་བཅས་ར་དམག་ལུ་འགྱོ་བ་ཅིན་དམག་གི་ལྷ་ཨིན་མས་སྨོ་ལགས། ཏེ་ནད་དང་ན་ཚ་གིས་གདུང་བ་ཅིན་ཏེ་ང་བཅས་ར་སྨན་གྱི་རྒྱལ་པོ་ཨིན་མས། དེ་བཟུམ་སྦེ་ཏེ་ད་ནཱ་བསམ་པ་ལྷུན་གྲུབ་ནང་ལུ་ད་དེ་ཚུ་འདི་མ་གོ་ག་ནི་མིན་ནུག། ཏེ་ད་ཧོར་དང་སོག་པོ་གི་དམག་གིས་བསྐོར་ཏེ་གི་སྦེ་འབད་བའི་སྐབས་སུ་ཨོ་རྒྱན་གུ་རུ་རིན་པོ་ཆེ་ལུ་ཡིད་གཉིས་ཐེ་ཚོམ་མེད་པར་རང་གིས་གསོལཝ་བཏབ་པ་ཅིན་དེ་ལས་ཏེ་པད་འབྱུང་ལྷ་སྲིན་སྡེ་བརྒྱད་འཁོར་དང་བཅས་པ་གིས་བསྐོར་ཏེ་གི་སྦེ་ཏེ་དམག་དཔུང་ཧུར་ཐུམ་ཟེར་ག་དེམ་ཅིག་ཏེ་དྲག་པོ་གཏུམ་པོ་ཡོད་དེ་འབད་ས་ཅིག་རུང་བཟློག་པ་ལུ་ཐེ་ཚོམ་མེད། དེ་བཟུམ་སྦེ་ང་བཅས་ར་ནད་དང་ན་ཚ་གིས་གདུང་སྟེ་འབད་དེ་འབད་ས་ཅིག་རུང་ཨོ་རྒྱན་གུ་རུ་རིན་པོ་ཆེ་ལུ་གསོལཝ་བཏབ་པ་ཅིན་སེམས་ཅན་སྒྱུ་ལུས་འཇིག་པའི་ནད་བྱུང་ན། མི་བཟོད་སྡུག་བསྔལ་ཆེན་པོས་ནོན་པའི་ཚེ་ཟེར། ཡིད་གཉིས་ཐེ་ཚོམ་མེད་པར་གསོལ་བ་བཏབ་དགོ་པས། ཝའི་ཁོ་གིས་ཆ་རོགས་མཛད་འོང་ག་མི་མཛད་འོང་ག་སྨོ། ཨ་ནི་སྦེ་ལོ་རྒྱུས་ཅིག་འདི་འདུག་འདི་འདུག་ཟེར་མེན་པར་ཞིནམ་ད་ཡིད་གཉིས་ཐེ་ཚོམ་མེད་པར་གསོལ་བ་བཏབ་པ་ཅིན་ཏེ་པད་འབྱུང་སྨན་གྱི་ལྷ་དང་དབྱེ་བ་གང་ཡང་མེད་ཟེར། ད་ཚེ་ཟད་མ་ཡིན་ཟེར། ཚེ་ཟད་པ་ཅིན་ཏེ་ང་བཅས་ལས་ཀྱི་རྣམ་སྨིན་མས། ལས་ཀྱི་སྟོན་པ་བཅོམ་ལྡན་འདས་ཀྱིས་ར་ལས་ཀྱི་རྣམ་པར་སྨིན་པ་འདི་མ་གཏོགས་སོ་ཟེར་གསུངས་དོ་བཟུམ་སྦེ་ཚེ་མ་ཟད་མ་ཤེས། དེ་བཞིན་ནད་ན་ཚ་སྡུག་བསྔལ་ཐམས་ཅད་ཁོ་གིས་སེལ་ཚུགས་ཟེར་མས་པ་སྨོ། དེ་དང་ཅོག་ར་འཐདཔ་སྦེ་ང་བཅས་ར་མུ་གེ་འདི་ཚུ་ཐོན་ཏེ་འབད་དེ་འབད་ས་ཅིག་རུང་འབྱུང་བ་དགྲར་ལངས། ས་བཅུད་ཉམས། དེ་ལས་ཆུ་རུད་ཐོན། ས་ཡོམ་རྐྱབ། མེ་འཚིག། ད་ང་བཅས་ཀྱི་འབྱུང་བཞི་གི་འཇིགས་པ་འདི་ད་འཇིགས་པ་གི་ནང་ལས་ཆེ་ཤོས་ཨིན་མས་པ་ཏེ། ད་ཨ་ནི་ཏེ་ད་ས་ཆུ་མེ་རླུང་ཏེ་ད་འབྱུང་བཞི་དགྲར་ལངས་ཏེ་གི་སྦེ་ས་བཅུད་འདི་ཚུ་ཉམས་འོང་མི་ག་ལས་ཏེ་སེམས་ཅན་འདི་ཚུ་མུ་གེ་གི་ནད་ཀྱིས་གཟིརཝ་ཨིན་པས། ཨ་ནི་གི་ཚེ་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་ལུ་གསོལ་བ་བཏབ་པ་ཅིན་ཏེ་པད་འབྱུང་མཁའ་འགྲོའི་ནོར་ལྷ་གི་ཚོགས་ཀྱིས་བསྐོར་ཏེ་གི་སྦེ་ཏེ་ང་བཅས་ར་དབུལ་ཞིང་ཕོངས་བཀྲེས་ཤིང་སྐོམ་པའི་གི་སྡུག་བསྔལ་སེལ་བ་ལུ་ཐེ་ཚོམ་མེད་ཟེར་ཨིན་མས། དེ་བཟུམ་སྦེ་ང་བཅས་ར་གཏེར་སྟོན་འདི་ཚུ་གིས་ག་དེམ་ཅིག་སྦེ་གཏེར་སྟོན་མ་འགྱོ་དགོ་རུང་ཏེ་དེ་ནང་ལུ་ལས་ཅན་འགྲོ་བའི་དོན་ལུ་ཏེ་གཏེར་སྟོན་འདི་ཚུ་གཏེར་སྟོན་ཏེ་འབད་དེ་འབད་ས་ཅིག་རུང་དམ་ཚིག་ཟོལ་ཟོག་མེད་པའི་དཔའ་གདེང་ཅིག་དགོ་ཟེར་མས། དམ་ཚིག་ལུ་སེལ་ལས་མ་ཞུགས་པར། དེ་ཡང་ཨོ་རྒྱན་གུ་རུ་རིན་པོ་ཆེ་ལུ་ཏེ་ད་དད་པ་འགྱུར་བ་མེད་པ་མོས་གུས་འགྱུར་བ་མེད་པ་དཔའ་ངར་ལྟ་བའི་གདེང་དང་ལྡན་པ་ཨིན་མས། དཔའ་གདེང་ཟེར་བའི་སྐབས་སུ་ལུ་སྒོམ་པས་མི་ཞུམ་པའི་དཔའ། ལྟ་བ་མི་ཞུམ་པའི་གདེང་། ད་ཨ་ནི་གི་སྒོ་ལས་སྦེ་དེ་ལས་ཏེ་ཡིད་གཉིས་ཐེ་ཚོམ་མེད་པར་གསོལ་བ་བཏབ་པ་ཅིན་ཏེ་ཨོ་རྒྱན་ཡི་དམ་ལྷ་དང་དབྱེ་བ་མེད་པ་ཨིན། ཏེ་རང་གི་ཕ་ནོར་བུ་ཡི་ལོན་པ་རང་ལུ་ལུང་བསྟན་ཡོད་པའི་རང་གིས་བཏོན་དགོ་མི་གི་གཏེར་འདི་ཚུ་ཧེ་ལ་ལུ་ཅིག་གཏེར་སྟོན་ལེ་ཤ་ཅིག་ཨ་ནི་སྦེ་བར་ཆད་བྱུང་སྟེ་འདུག་པ། གཏེར་དུས་སུ་བཏོན་མ་ཚུགས། གཏེར་གྱི་གྲོགས་ཚུལ་མཐུན་པ་མ་ཐོབ། ལུང་བསྟན་ཡར་དང་མར་ཕྱིས་སུ། ད་ཨ་ནི་ལས་ཏེ་ད་ཨ་ནི་སྦེ་གི་རྐྱེན་ངན་ལེ་ཤ་བྱུང་ནི་འདུག་པ་ལགས། ད་ཨ་ནི་འབདཝ་ད་དེ་ཚུ་ཡང་མི་འབྱུང་ཟེར་མས། ད་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་ལུ་ཏེ་གསོལ་བ་བཏབ་པ་ནི་འབད་བ་ཅིན་ཕ་ནོར་བུ་ཡི་ལོན་པ་ཐེ་ཚོམ་མེད་ཟེར། ཕ་ཨོ་རྒྱན་གུ་རུ་གིས་ཏེ་མ་འོངས་པ་ན་བུ་རྒྱུད་ཀྱི་དོན་དག་ལུ་བཞེས་བཞག་པའི་གི་ད་ཆོས་གཏེར་ཨིན་རུང་ནོར་གཏེར་ཨིན་རུང་ག་ཅི་ཨིན་རུང་ཏེ་རང་གིས་ལེན་པ་ཐེ་ཚོམ་མེད་ཟེར་སྨོ། ད་དེ་དང་ཅོག་ར་འཐདཔ་སྦེ་ཏེ་ང་བཅས་ར་ད་རེས་ནངས་པ་འབད་ས་ཏེ་མང་ཆེ་བ་ག་རི་གནམ་གྲུ་ནང་ཡར་སོང་སྟེ་དང་ཕུ་བཟུམ་ཅིག་འབད་བ་ཅིན་མང་ཆེ་བ་ལ་བརྒལ་ལུང་ཕུག། རྒྱ་གར་ནང་འབད་བ་ཅིན་ཚལ་པའི་ནང་པ། བོད་ལུ་འབད་བ་ཅིན་ཏེ་ཡར་གངས་རི་འདི་ཚུ་བརྒལ་ཏེ་གི་འགྱོ་དགོ་པས། ཨ་ནི་འདི་ཚུ་ནང་ལུ་ཡང་ཏེ་ང་བཅས་ར་ཁ་ཆར་བུ་ཡུག་གི་གནོད་པ་ལེ་ཤ་ཅིག་བྱུང་། ཏེ་ད་ཁ་རུད་ཐོན་ཏེ་མི་ཤི་སོང་ནུག་ལོ། གངས་གག་སྟེ་མི་ཟེར་དེ་ནང་མར་འཛག་སོང་ནུག་ལོ་ཟེར་དང་ཕུ་ཨ་ནི་སྦེ་ལོ་རྒྱུས་འདུག་པ། ད་ཨ་ནི་འདི་ཚུ་ཡང་སྦས་ཡུལ་ནགས་རོང་དབེན་སར་སྙོགས་པའི་ཚེ་ཟེར། ད་ཨོ་རྒྱན་གུ་རུ་རིན་པོ་ཆེ་གིས་སྦས་ཡུལ་འདི་ཚུ་ནང་མར་འགྱོ་རུང་འབད་རུང་འདྲ། ནགས་ཚལ་འཇིགས་སུ་རུང་བ་ས་དབེན་པ་ག་ནི་ཡང་མེད་པའི་འདི་ཚུ་ནང་མར་འགྱོ་སྟེ་འབད་རུང་དེ་ནང་མར་འགྱོཝ་ད་ལུ་ཏེ་ཁཝ་རྐྱབ་བུ་ཡུག་འཚུབ། ཨ་ནི་འདི་ཚུ་ལམ་འགག་སྟེ་མ་བདེ་བར་སྡུག་བསྔལ་ཏེ་སྡོད་དེ་འབད་ས་ཅིག་རུང་ཨོ་རྒྱན་གུ་རུ་རིན་པོ་ཆེ་ལུ་ཡིད་གཉིས་ཐེ་ཚོམ་མེད་པའི་སྒོ་ནས་གསོལ་བ་བཏབ་པ་ཅིན་ཏེ་པད་འབྱུང་ཡུལ་དེ་དང་དེ་ས་ཆ་དེ་ན་དེ་གི་གཞི་བདག་གཉན་པོ་འཁོར་དང་བཅས་པ་གིས་བསྐོར་ཏེ་གི་སྦེ་ཏེ་ང་བཅས་ར་ཆོས་མཛད་མི་གནས་བསྐོར་མི་ག་ཅི་ར་འབད་ནི་འབད་ས་ཅིག་རུང་ཏེ་དེ་དག་གི་ལམ་སྣ་འདྲེན་པ་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་ཐོན་འོང་ཟེར་ཨིན་མས་ལགས། ད་ཏེ་ང་བཅས་ར་ག་ར་བསམ་པ་ལྷུན་གྲུབ་བཏང་མི་མནོ་སྟེ་ནཱ་མདོར་བསྡུས་ཅིག་ང་ཞུ་ད་པས་སྨ་རེ་ལགས། རོགས་ནཱ་ཀུན་མཁྱེན་རིན་པོ་ཆེ་གིས་ནཱ་ལུ་མགུ་ལས་ཆུང་ཀུ་ཅིག་བཙུགས་བཞག་ནུག་པ་ཏེ་སྨོ་ཤིག་ལགས། དེ་དང་འཁྲིལ་ཏེ་གི་སྦེ་ད་ཨོ་རྒྱན་གུ་རུ་རིན་པོ་ཆེ་ལུ་གསོལཝ་མ་བཏབ་མི་ག་ཡང་མེད། ང་བཅས་ར་གྲྭ་ཚང་ནང་འབད་དེ་འབད་ས་ཅིག་རུང་ཏེ་ད་ཕྱི་རུ་ཏེ་ཐུན་བཏངམ་ད་ལུ་བསམ་པ་ལྷུན་གྲུབ་འདི་མ་པ་ལས་ར་གནང་ར་གནང་དགོ་ཏེ་ཨིན་མས། ད་ཨ་ནི་འབདཝ་ད་སྟག་གཟིག་དོམ་དྲེད་དུག་སྦྲུལ་མཆེ་བ་ཅན། འགྲོ་ཆེན་འཇིགས་པའི་འཕྲང་ལ་འགྲིམ་པའི་ཚེ་ཟེར། ནགས་ཚལ་འཇིགས་སུ་རུང་བ་སོགས་ནང་ཕར་འགྱོ་སྟེ་འབད་ས་ཅིག་རུང་དེ་ནང་ལུ་ང་བཅས་ཀྱི་སྲོག་ལུ་རྒོལ་བའི་གི་ད་སེམས་ཅན་སྟག་གཟིག་དོམ་དྲེད་དུག་སྦྲུལ་ད་འདི་ཚུ་ཆ་མཉམ་ཏེ་ང་བཅས་སེམས་འགྲོ་བ་མི་ཡི་གི་ཚེ་སྲོག་ལུ་གནོད་མི་ཨིན་པས། མཆེ་བ་ཅན་ཟེར་ཁ་མཆེཝ་མགུ་ཏོ་གུ་རྭཝ་རྐངམ་དང་ལག་པ་ལུ་སྡེརཝ་བཞག། ད་ཨ་ནི་སྦེ་ཡོད་མི་འདི་ཚུ་ད་མཆེ་བ་ཅན་ཏེ་ང་བཅས་ཀྱི་སྲོག་འདི་ཁོང་གི་ལག་པར་ཚུདཔ་ཨིན་པས། འགྲོ་ཆེན་འཇིགས་པའི་འཕྲང་ལ། འགྲོ་ཆེན་ཟེར་བ་ཅིན་ད་ནི་ད་གནམ་མེད་ས་མེད་ཀྱི་ས་ཆ་འཇིགས་སུ་རུང་བ། འབྲོག་དགོན་པ་ཟེར་ས་མི་གནམ་མེད་ས་མེད་འུ་བྱེད་མེད་ས་ལགས་པ། ཏེ་ཨིན་མས་པ། ཏེ་འཇིགས་པའི་འཕྲང་ཟེར་བ་ལས་ད་ནི་འཇིགས་པའི་གི་འཕྲང་འདི་གཅན་གཟན་གདུག་པ་ཅན། ད་དཔེར་ན་ལུ་རྒྱ་གར་ནང་བཟུམ་ཅིག་འབད་བ་ཅིན་འཇིགས་པའི་གི་འཕྲང་འདི་ཚུ་ནང་མང་ཆེ་བ་ཆོམ་རྐུན་གྱིས་འོང་མས། ང་བཅས་ར་ནཱ་ལས་འབད་བ་ཅིན་ཏེ་ནགས་ཚལ་གཏུམ་པོ་འཇིགས་སུ་རུང་བ་འདི་ཚུ་ནང་ལུ་ཏེ་ད་སྟག་གཟིག་དོམ་དྲེད་དུག་སྦྲུལ་འདི་ཚུ་གི་གནོད་པ་ལས་བརྟེན་ཏེ་གི་འཇིགས་པ་སྦེ། ད་ཨ་ནི་གི་འཕྲང་འདི་ཚུ་ད་འདི་འགྱོ་བའི་ཚེ་ན་ལུ་དེ་ཡང་ཨ་ནི་བཟུམ་མའི་གི་སེམས་ཅན་གཏུམ་པོ་གདུག་པ་ཅན་མ་རུངས་པ་འདི་ཚུ་དང་ག་དེམ་ཅིག་སྦེ་ཕྱད་པ་ཅིན། ད་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་ལུ་གསོལཝ་བཏབ་སྟེ་འགྱོ་བ་ཅིན་ཏེ་དེ་བཟུམ་དང་ཕྱད་མི་ཕྱད། ག་དེམ་ཅིག་སྦེ་ཧང་སྟོང་མ་ཕྱད་ཕྱད་དེ་འབད་དེ་འབད་ས་ཅིག་རུང་ཡང་ཉེན་ཐེ་ཚོམ་མེད་པར་ཏེ་ཨོ་རྒྱན་གུ་རུ་རིན་པོ་ཆེ་ལུ་གསོལཝ་བཏབ་པ་ཅིན་ཏེ་དེ་ཨོ་རྒྱན་གུ་རུ་རིན་པོ་ཆེ་གིས་སྐྱོང་ཟེར། པད་འབྱུང་དཔའ་བོའི་གིང་དང་སྲུང་མ་བཅས་ཟེར། ཨིན་མས། ཕྱག་ཞུ་མི་གི་དཔའ་བོ་གི་གིང་ཟེར་མི་ཚུ་དམག་རྐྱབ་མི་ད་ནངས་པ་ང་བཅས་ར་གིང་ཚོགས་ལུ་ཟེར་རྐྱབ་ནི་ཡོདཔ་སྨོ། ཨ་ནི་བཟུམ་གྱི་སྲུང་མི་གི་ཚོགས་དང་བཅས་པ་སྦེ་གདུག་པའི་སེམས་ཅན་སྐྲོད་པ་ཐེ་ཚོམ་མེད་ཟེར་མས་པ། གདུག་པའི་སེམས་ཅན་མ་རུངས་པ་གཅན་གཟན་མཆེ་བ་ཅན་ད་འདི་ཚུ་སྐྲོད་པ་ལུ་ཐེ་ཚོམ་མེད་ཟེར། ད་འདི་ལ་ཅོག་ར་འཐདཔ་སྦེ་དེ་ལས་ཏེ་ད་ས་ཆུ་མེ་རླུང་འབྱུང་བའི་བར་ཆད་ཀྱིས་སྦེ་ཏེ་ད་ང་བཅས་ཀྱི་སྒྱུ་ལུས་འཇིག། ད་སྒྱུ་ལུས་འདི་ད་ཤི་ནི་གི་གདོང་ཁ་གུ་ལུ་དཔག་ཉེན་ཁ་ཨ་ནེམ་ཅིག་གུ་ལྷོད་པ་ཅིན་ཏེ་ད་དཔེར་ན་ལུ་གནམ་མེད་ས་མེད་ཀྱི་ཆུ་རུད་ཐོན་ཏེ་རང་གི་ཆུ་རུད་ཀྱི་སྦུག་ལུ་ཚུད་པ་ཅིན། གནམ་མེད་ས་མེད་ཡར་ལས་མར་ས་ཉིལ་འོང་སྟེ་རང་དེ་ནང་ལུ་ཡོད་པ་ཅིན་ཨིན་མས། ས་ཆུ་མེ་རླུང་འབྱུང་བའི་བར། གནམ་མེད་ས་མེད་ཀྱི་མེ་འབར་ཏེ་གི་ནང་ན་ལས་མེ་ཤོར་རང་དེ་ནང་ཚུད་པ་ཅིན། གནམ་མེད་ས་མེད་ཀྱི་ད་རེས་ནངས་པ་རླུང་འཚུབ་ད་ཐའི་ཕུན་ལོ་ཟེར་ཨ་ནི་བཟུམ་ཏེ་ཀེ་ཊ་རི་ན་ཟེར་འོང་དོ་སྨོ། ད་ཨ་ནི་བཟུམ་གྱི་ནང་ལུ་ཚུད་པ་ཅིན་དེ་ལས་ཏེ་ང་རང་གི་སྒྱུ་ལུས་འདི་ཏེ་ད་ལྟོ་ར་ཡང་ན་མེ་གིས་འཚིག། ད་ལྟོ་ར་ས་ཡི་འོག་ལུ་ཚུད། ཏེ་ད་རེས་ནངས་པ་ཨབ་གྷ་ནི་སི་ཐན་ལུ་ཏེ་ས་ཡོམ་རྐྱབ་སྟེ་གི་ས་ཡི་འོག་མི་ག་དེམ་ཅིག་ཤི་ནུག་སྨོ། དེ་བཟུམ་སྦེ་ང་བཅས་ཀྱི་ཁྱིམ་ཚང་གི་རྒྱལ་ཁབ་བང་ལ་དེཤ། དེ་བཟུམ་སྦེ་ནཱ་ལས་ཕར་ཁྱིམ་ཚང་གི་རྫོང་སྡེ་ཨ་སམ། ཡར་རྒྱ་ནག་གི་ལྷོ་ཕྱོགས་ཁ་ཐུག་ལས་མར་ད་རེས་ནངས་པ་གནམ་མེད་ས་མེད་ཀྱི་ཆུ་རུད་ཐོན། མི་གི་ཚེ་སྲོག་ལུ་གནོད་པ་ག་དེམ་ཅིག་བཀལ་ནུག། ད་ཨ་ནི་བཟུམ་གྱི་གདོང་ཁ་གུ་ཕོག་པ་ཅིན་སྒྱུ་ལུས་འཇིགས་ཤིང་ཉེན་པའི་དུས་བྱུང་ན་ཟེར་ཉེན་ཁ་ཨ་ནེམ་ཅིག་ནང་ཕར་ཚུད་པ་ཅིན། དེ་ལས་ཁོ་ལུ་ཨོ་རྒྱན་གུ་རུ་རིན་པོ་ཆེ་ལུ་ཡིད་གཉིས་ཐེ་ཚོམ་མེད་པའི་སྒོ་ནས་གསོལ་བ་བཏབ་པ་ཅིན། པད་འབྱུང་འབྱུང་བཞིའི་ལྷ་མོ་བཅས་པ་ཡིས་ཟེར་བ་ལས། ཏེ་འབྱུང་བ་བཞི་ས་ཁམས་སངས་རྒྱས་སྤྱན་མ། ཆུ་ཁམས་མཱ་མ་ཀི། རླུང་ཁམས་དམ་ཚིག་སྒྲོལ་མ། མེ་ཁམས་རྡོ་རྗེ་གོས་དཀར་མོ་དང་བཅས་པ་གིས་ཏེ་འབྱུང་བཞི་གི་ལྷ་མོ་དང་བཅས་པའི་སྒོ་ལས་ཏེ་འབྱུང་བ་འདི་ཚུ་རང་སར་ཞི་བ་ལུ་ཐེ་ཚོམ་མེད་ཟེར། ས་ཡི་ལྷ་མོ་གིས་ས་ཡི་འཇིགས་པ་རང་སར་སྡུད། ཆུ་ཡི་ལྷ་མོ་གིས་ཆུ་ཡི་འཇིགས་པ་རང་སར་སྡུད་དེ་ཡར་འོང་ཟེར་ཨིན་མས། དེ་དང་ཅོག་ར་འཐདཔ་སྦེ་ང་བཅས་ར་ལམ་སང་འཇིགས་པའི་འཕྲང་ལ་འགྲིམ་པའི་ཚེ། སད་ཁྱི་ཇག་པ་བྱུང་བའི་ཕྱེ་མ་ན་ཟེར་ང་བཅས་ར་དང་ཕུ་བཟུམ་ཅིག་འབད་བ་ཅིན་ཚོང་ལུ་འགྱོ་དང་ཇ་ལུ་འགྱོ་ཇ་ཡི་གི་ཇག་པ། བོད་ལུ་འགྱོ་བོད་ཀྱི་ཇག་པ་ཨ་ནི་སྦེ་འདུག་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཇག་པ་འདི་ད་རེས་ནངས་པ་ཡང་རྒྱ་གར་ནང་ཕར་འགྱོ་བ་ཅིན་འདུག་སྟེ་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་ལམ་སང་འཇིགས་པའི་འཕྲང་དག་སྟེ་ལམ་གནམ་མེད་ས་མེད་དོག་དྲགས། ད་ཨ་ནི་བཟུམ་མའི་གི་ད་ང་བཅས་ར་ཞེ་ས་མ་ཤོར་བ་ཅིན་དགུང་གྲགས་ཀྱི་ཚང་། ད་ཨ་ནི་བཟུམ་ནང་འགྱོ་དགོ་པ་ཅིན་སད་ཁྱེར་ཇག་པ་བྱུང་བའི་ཕྱེ་མ་ན་ཟེར་ཕྱེབ་ཅིག་བསད་ཆོག་ཆོག་བརྡུང་ཆོག་ཆོག་ཅ་ལ་ཡོད་པ་ཅིན་འཕྱོག་འབག་ཆོག་ཆོག་ཨིན་མས། སད་ཁྱེར་ཟེར། མི་བསད་ཅ་ལ་འབག་འགྱོ་འབད་བ་ཅིན་སད་ཁྱེར་ཟེར་སླབ་ཨིན་མས་ལགས། ད་རུང་སད་ཁྱེར་ཟེར་མི་ཨརཝ་ཅིག་སོ་སོ་སྦེ་ཡོདཔ་འདྲས་མནོ་དེ། དེ་ལས་ཏེ་སད་ཁྱེར་ཟེར་ཇག་པ་ཆོམ་པོའི་ཉེན་པ་ན་ཟེར། ཇག་པ་ཟེར་བ་ཅིན་དངོས་སུ་འཕྲོག་བཅོམ་འབད་མི་འདི་ལུ་ང་བཅས་ར་དྲག་རྐུ་ཟེར་སླབ་དོ་བཟུམ་སྦེ་ད་ཨ་ནི་ཚུ་མས། ད་ཨ་ནི་གི་ཉེན་ཁ་འོངམ་ད་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་ལུ་གསོལ་བ་བཏབ་པ་ཅིན་པད་འབྱུང་ཕྱག་རྒྱ་བཞིའི་དགོངས་པ་ལྡན། ཙོག་ར་མི་དགོས་རྔམ་སེམས་བསླབ་པར་བྱེད་ཟེར། པད་འབྱུང་ཕྱག་རྒྱ་བཞིའི་དགོངས་པ་དང་ལྡན་པའི་གི་སྒོ་ནས་ཏེ་ད་མི་དགོས་རྔམ་སེམས་ཟེར། ཙོག་ར་ཟེར་མི་དགོས་རྔམ་སེམས་ཟེར་བ་ལས་མི་གདུག་པ་ཅན། ད་ང་བཅས་ར་ཁོག་པ་ལུ་ཁྲག་ཡང་མེད་མི་ཆུ་ཚོད་ཡང་མེད་མི་སྨོ། ཏེ་ཕྱི་མི་སྦེ་ཡར་སོང་རུང་ནང་ཁོག་ནང་ལུ་ཏེ་ད་ཤ་ཟ་སྲིན་པོ་ལས་ཐུ་བ་ཨ་ནི་འདི་ཚུ་གི་རྔམ་སེམས་འདི་ཚུ་ཏེ་ད་ལྟོ་ར་ཐལ་བར་བརླག་ད་ཟེར་མས། དེ་དང་ཅོག་ར་འཐདཔ་སྦེ་ང་བཅས་ར་དམག་རྐྱབ་པར་འགྱོ་སྟེ་འབད་ས་ཅིག་རུང་དམག་ནང་ལུ་ཡང་དམག་གི་ལྷ་ཨོ་རྒྱན་གུ་རུ་རིན་པོ་ཆེ་ལས་ལྷག་པ་ག་ཡང་མེད་ཟེར་མས་པ་ཏེ། གང་ཞིག་གཤེད་མའི་མེ་ཡིས་མཐའ་བསྐོར་ནས། མཚོན་ཆ་རྣོན་པོ་འདེབས་ཤིང་ཉེན་པ་ན་ཟེར། གཤེད་མའི་གི་སྦུག་ལུ་ཚུད། དམག་གི་སྦུག་ལུ་ཚུད་དེ་འོང་པ་ཅིན། དེ་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་ལུ་གསོལཝ་བཏབ་པ་ཅིན་མཚོན་ཆ་གིས་རང་ལུ་གནོད་མི་ཚུགས་གསུངས་མས། པད་འབྱུང་རྡོ་རྗེའི་གུར་དང་ལྡན་པ་ཡིས། གཤེད་མ་དྲེགས་ཅིང་མཚོན་ཆ་ཐོགས་པར་འགྱུར་ཟེར། ད་གཤེད་མ་གི་སྦུག་ལུ་ཚུད་རང་བསད་ནི་གི་གདོང་ཁ་གུ་ལྷོད་སོང་པ་ཅིན། ད་དེ་དམག་བཟུམ་ཅིག་སྦེ་ར་བཞག་དགོ་པས་ཏེ་ཨིན་མས། ད་ཨ་ནཱ་ལུ་ཨོ་རྒྱན་གུ་རུ་རིན་པོ་ཆེ་ལུ་ཏེ་ཡིད་གཉིས་ཐེ་ཚོམ་མེད་པར་གསོལ་བ་བཏབ་བཏབ་པ་ཅིན། དེ་ལས་ཏེ་པད་འབྱུང་རྡོ་རྗེའི་གུར་དང་ལྡན་པའི་སྒོ་ནས་ཕར་ལས་ཚུར་རྐྱབ་མི་གི་མཚོན་ཆ་དེ་རང་ལུ་མ་ཕོག། དེ་ལས་ཨོ་རྒྱན་གུ་རུ་རིན་པོ་ཆེ་གི་མཐུ་སྟོབས་ནུས་པ་ལས་བརྟེན་ཏེ་གི་སྦེ་གཤེད་མ་འདི་ཚུ་བྲོས། མཚོན་ཆ་འདི་ཚུ་ལག་པ་ལས་ཤོར་ཏེ་གི་སྦེ་འགྱོ་འོང་ཟེར། ད་དེ་ལས་ང་བཅས་ཚེ་ཕྱི་མ་གི་ལོ་རྒྱུས་མས་སྨོ། ད་ཕྱི་མ་འདི་ཏེ་འཆི་ཁ་གནད་གཅོད་ཀྱི་སྡུག་བསྔལ། བར་དོ་འཁྲུལ་སྣང་གི་སྡུག་བསྔལ་ཟེར་མི་འདི་ང་བཅས་ལུ་ཆེ་ཤོས་ཨིན་པས་ལགས། ད་ཨ་ནི་འབདཝ་ད་སྐྱེ་བའི་སྡུག་བསྔལ་འདི་ང་བཅས་ར་གིས་མི་ཚོར་ཡ། ད་ང་བཅས་ཀྱི་ན་བའི་སྡུག་བསྔལ་འདི་ད་རེས་ནངས་པ་ནཝ་ད་ཧ་གོ་ཡི་སྨོ། རྒས་པའི་སྡུག་བསྔལ་འདི་ལོ་རྒསཔ་ད་ཤེས་པས། ཧེ་མ་འགྱོ་ས་ད་རེས་ལྷོད་མ་ཚུགས། ཧེ་མ་འབག་མི་ཁུར་ཆ་འདི་ད་རེས་མ་ཐེག། ཧེ་མ་མཐོང་མི་འདི་ད་རེས་ཀྱིས་མ་མཐོང་། ཧེ་མ་གོ་མི་གི་ཏེ་སྒྲ་འདི་ད་རེས་ནངས་པ་གསལ་ཏོག་ཏོ་སྦེ་མ་གོ་བའི་སྒོ་ལས་རྒས་པའི་སྡུག་བསྔལ་མས། ན་བའི་སྡུག་བསྔལ་འདི་ང་བཅས་ར་མགུ་ཏོ་ཅིག་གིས་མ་ན་རུང་ག་དེམ་ཅིག་གིས་ཏེ་ཟུག་རྐྱབ་དགོ་པས། ད་དེ་ལས་ཏེ་ད་ནཝ་མང་ནི་ཤི་བའི་བང་ཆེན་ཟེར་སླབ་དོ་བཟུམ་སྦེ་ཏེ་ག་ཅི་ན་ག་ལས་ཏེ་ད་འགྱོ་ས་འདི་འཆི་བ་ལུ་མས། ད་ཨ་ནཱ་འཆི་བ་ཟེར་མི་ནང་ལྷོད་པའི་སྒོ་ལས་འཆི་ཁ་གནད་གཅོད་ཀྱི་སྡུག་བསྔལ་ཟེར་མི་འདི་བསམ་གྱིས་མི་ཁྱབ་པ། ད་ང་བཅས་ར་ཆོས་ཉམས་ལེན་འབད་དེ་སྡོད་མི་འབད་དེ་འབད་ས་ཅིག་རུང་ཏེ་འཆི་ཁ་གནད་གཅོད་ཀྱི་སྡུག་བསྔལ་འདི་ཛ་ཧ་ཅང་གི་དྲག་པའི་སྒང་ལས་དེ་ནང་ལུ་སེམས་གནད་དུ་བསྣུན་མ་ཚུགས་པར་ཏེ་ད་འཆི་ཁ་ཏེ་ཨ་ནི་སྦེ་ཏེ་འཁྲུལ་ཏེ་འགྱོ་མི་ལེ་ཤ་འདུག་སྨོ། ད་ང་བཅས་ར་ཏེ་ད་སྒོམ་ཉམས་ལེན་མེད་དེ་བཟུམ་མའི་གི་བསགས་རྒྱབ་མེད་མི་འདི་ཚུ་ཏེ་ད་ལོ་རྒྱུས་སོ་སོ་ཨིན་མས། ད་མི་ཚེ་གཅིག་ཆོས་ཉམས་ལེན་འབད་དེ་ང་ཤིཝ་ད་དགོ་པ་ང་ཤིཝ་ད་ཤིཝ་ད་ཟེར་ལོ་རྒྱུས་སླབ་སྡོད་མི་འབད་དེ་འབད་ས་ཅིག་རུང་འཆི་ཁ་གནད་གཅོད་ཀྱི་སྡུག་བསྔལ་འདི་རྩུབ་ཅིང་དྲག་པོ་སྦེ་ཏེ་ནཱ་རང་གི་ཤ་ཁྲག་གི་ཕུང་པོ་དེ་གི་སྟེང་ལུ་སྨིན། ལུས་ཤ་ཁྲག་གི་ཕུང་པོ་དེ་དང་སེམས་རྣམ་པར་ཤེས་པ་དེ། ལུས་ཤ་ཁྲག་གི་ཕུང་པོ་མགྲོན་ཁྱིམ་བཟུམ་དེ་དང་སེམས་རྣམ་པར་ཤེས་པ་མགྲོནམ་བཟུམ་དེ་ཡུན་རིངམོ་སྦེ་ལོ་50 60 70 80སྦེ་གཅིག་ཁར་སྡོད་སྡོདཔ་དེ་ལས་ཀྱི་དབང་གིས་གཅིག་ཁར་འདྲེས་བཞག་བཞགཔ་དེ་ནམ་ཅིག་གི་ཚེ་ཁ་བྱལ་ཏེ་འགྱོ་བའི་ཚེ་ནང་ལུ་ད་ཨ་ནཱ་ལུ་འཆི་ཁ་གནད་གཅོད་ཀྱི་སྡུག་བསྔལ་མས། ཨ་ནི་འཆི་ཁ་གནད་གཅོད་ཀྱི་སྡུག་བསྔལ་འདི་ཚུ་མྱོང་མི་གནས་སྐབས་ནང་ལུ་ནམ་འཆི་ཚེ་ཟད་འཆི་བའི་དུས་བྱུང་ན་ཟེར། དེ་གློ་བུར་གྱི་ཤི་མི་འདི་ཚུ་མེན་མས། རང་གི་ཚེ་ཟད་རྒྱ་རྫོགས་ཏེ་གི་སྦེ་ད་ཤི་ཡི་གི་གནས་སྐབས་ནང་ལུ་གནད་གཅོད་སྡུག་བསྔལ་འདུ་འཕྲོད་ཟེར། གནད་གཅོད་སྡུག་བསྔལ་གྱི་ད་དེ་ཚུ་གིས་ད་ཤ་ཁྲག་གི་ཕུང་པོ་འདི་ལུ་ད་སྡུག་བསྔལ་ཟུག་བསམ་གྱིས་མི་ཁྱབ་པ་ཅིག་རྐྱབ་སྟེ་འོངམ་ད་དེ་ནང་ལུ་ཡང་སྐྱབས་དང་རེ་ས་གཞན་འཚོལ་མ་དགོ་པས། ཨོ་རྒྱན་གུ་རུ་རིན་པོ་ཆེ་གཅིག་ལུ་ཡིད་གཉིས་ཐེ་ཚོམ་མེད་པར་གསོལ་བ་བཏབ་པ་ཅིན། པད་འབྱུང་སྣང་བ་མཐའ་ཡས་ཀྱི་སྤྲུལ་པ་ཡིན་ཟེར། ཤིཝ་ཅིག་ཏེ་བདེ་བ་ཅན་གྱི་ཞིང་ཁམས་ནང་ལུ་ངེས་པར་དུ་སྐྱེ་འོང་ཟེར་མས་པ་ཏེ། དེ་ད་རྒྱུ་ད་དེ་ལས་ང་བཅས་ར་འཆི་ཁ་གནད་གཅོད་ཀྱི་སྡུག་བསྔལ་འདི་རྫོགསཔ་ཅིག་ག་ཅི་ཐོན་འོང་། བར་དོ་འཁྲུལ་སྣང་གི་སྡུག་བསྔལ་འདི་ཐོན་འོང་། བར་དོ་འཁྲུལ་སྣང་གི་སྡུག་བསྔལ་འདི་ག་ཅི་ཐོན་འོང་། ཕྱི་མ་ངན་སོང་གི་སྡུག་བསྔལ་ཟེར་མི་འདི་ཨ་ནི་ཁོང་ནཱ་ལས་ཕར་སྡུག་བསྔལ་གསུམ་འདི་ཨ་ནི་སྦེ་གྱེས་ནི་འདི་འདུག་མས་པ། ཏེ་འཆི་ཁ་ལས་གྲོལ་ཚུགས་པ་ཅིན་ཏེ་བར་དོ་དང་ངན་སོང་འདི་མི་དགོ་པས། ད་འཆི་ཁ་གྲོལ་མ་ཚུགས་ན་ད་བར་དོ་ལུ་རྩ་འགེངས་དགོ་པས། ཏེ་བར་དོ་ལུ་གྲོལ་ཚུགས་ན་ཏེ་ཕྱི་མ་ངན་སོང་གི་སྡུག་བསྔལ་མྱོང་མི་དགོ་པས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཏེ་ད་རེས་ནངས་པ་མི་ཤི་སྟེ་འབད་དེ་འབད་ས་ཅིག་རུང་ཏེ་ཞག་21 ཡང་ན་49ནང་ལུ་ད་བར་དོ་འཁྱམས་མི་གི་དུས་མས། ཨ་ནཱ་ལུ་ང་བཅས་ཀྱིས་དགེ་རྩ་འདི་ཚུ་རྩ་འགེངས་དགོ་ཟེར། བླམ་སློབ་དཔོན་ལེགས་ཤོམ་འདི་ཚུ་གི་ཞབས་ས་ལུ་བསྔོ་བ་སྨོན་ལམ་འདི་ཚུ་ཕུལ། དེ་ནང་ལས་ཏེ་ད་ང་བཅས་ར་ག་ཅི་ཞུ་ནི་ཡོད་རུང་ཞུ། གསང་སྔགས་ཟག་མེད་ཀྱི་ཏེ་ད་ལས་ཀྱི་སྒྲིབ་པ་ཐམས་ཅད་རྒྱུན་གཅོད་པའི་གི་བཅོམ་ལྡན་རྒྱལ་བ་མི་འཁྲུགས་པའི་གི་གཟུངས་མཆོག། འཕགས་པ་ཐུགས་རྗེ་ཆེན་པོའི་གི་གཟུངས་མཆོག། དེ་བཟུམ་སྦེ་ཞི་ཁྲོ་ན་རཀ་དོང་སྤྲུགས་ལ་སོགས་པ་ད་རང་ལུ་གང་ལུ་མོས་པའི་གི་ལྷ་འདི་ཚུ་གི་ད་གཟུངས་མཆོག་འདི་ཚུ་གནད་དུ་བསྣུན་པ་སྦེ་ད་ཨ་ནི་སྦེ་འབད་དགོ་ཟེར་མི་འདི་ཏེ་བར་དོ་འཇིགས་པའི་གི་འཁྲུལ་སྣང་བར་དོ་འཁྲུལ་སྣང་གི་སྡུག་བསྔལ་འདི་བསལ་ཏེ་གི་ཏེ་ལམ་བཟང་པོ་ཅིག་ནང་ལས་ཡར་ཁ་བསྒྱུར་བཏང་ནི་གི་དོན་དག་ཨིན་མས་པ་ལགས། དེ་ཏེ་ང་བཅས་ཀྱིས་ད་རེས་འབད་མི་གི་ཨ་ནི་ཏེ་དགེ་རྩ་འདི་ཞག་21འབད་རུང་ག་ཅི་འབད་རུང་ཏེ་མི་ལུ་ངོམ་ནི་གི་ཆེད་དུ་མེན་པ་ལགས། འབད་རུང་ཨ་ནི་སྦེ་འབད་དེ་ཨ་ནི་སྦེ་རྐྱབ་སྟེ་སྨ་རེ་ཟེར་མེན་པར་མནོ་བསམ་ནང་ཐད་སྦེ་བཏང་པ་ཅིན་ཨ་ནི་ཤི་མི་གི་བར་དོ་འཁྲུལ་སྣང་གི་སྡུག་བསྔལ་དང་ཕྱི་མ་ངན་སོང་གི་སྡུག་བསྔལ་ལས་སྐྱོབ་ནི་གི་ཏེ་ད་ལག་ཆ་ངོ་མ་འདི་ཨ་ནི་ཏེ་ང་བཅས་ཀྱིས་ད་ལྟོ་ཁོ་ཤི་སྟེ་སྡོད་པའི་གི་ཏེ་མི་ཤི་ཞག་གི་སྐྱེབ་ཟེར་བ་ལས་ཞག་རེ་རིམ་རིམ་སྦེ་ཏེ་རྫོགས་ཡར་འོང་ལགས། ད་ཨ་ནི་གི་ནང་ཁོངས་ནང་ལུ་ཏེ་ལྷག་བསམ་རྣམ་དག་གི་ཐོག་ལས་སྦེ་དགེ་བ་ག་ཅི་ར་འབད་རུང་ཏེ་ཁ་ཆོས་མི་ཆོས་གཏམ་སྙན་གྲགས་མི་མང་ཧེ་ག་དེམ་ཅིག་འཛོམས་ཡི་ག་ག་རི་ག་དེམ་ཅིག་འོང་ཡི་ག་དེ་ནང་ལུ་དྲག་ཤོས་དང་བློན་པོ་ག་བྱོན་ཡི་ག་ཟེར་མི་འདི་གིས་གཤིན་པོ་ལུ་ག་ནི་ཕན་མི་ཐོགས་ལགས། དེ་བ་དེ་ལྷག་བསམ་རྣམ་དག་གི་ཐོག་ལས་མ་ཎི་ཕུད་རྡོག་ཅིག་དར་ཤིག་ཅིག་གིས་ཕྱག་མ་ཚུགས་རུང་དེ་དེ་ལུ་གཤིན་པོ་འདི་གི་ཆེད་དུ་བསྔོ། གཤིན་པོ་འདི་གི་ཆེད་དུ་ལུ་སྨོན་ལམ་བཏབ་སྟེ་གི་སྦེ་ཨིན་མས། ཐ་ན་གཞན་འདི་ལུ་གཤིན་པོ་གི་ཆེད་དུ་ལུ་སྨོན་ལམ་ཅིག་གིས་མ་བཏང་རུང་དེ་མིའི་སྦུག་ལུ་ཨ་རུ་འུ་རུ་འབད་ས་ལུ་བཏང་དགོ་པས། ཆ་ག་ཡི་གིས་ཤེས་པས། ཨ་རུ་ཁོ་སྨོན་ལམ་བཏང་སྟེ་སྨ་རེ་དྲག་དྲག་འོང་ཡི་ཟེར། ཨ་ནི་བཟུམ་མའི་གཏམ་སྙན་གྲགས་ལུ་རེ་བ་བསྐྱེད་དེ་གིས་ང་བཅས་ར་གིས་ཏེ་གཤིན་པོ་གི་འདི་གི་མནོ་བསམ་མིན་འདུག་པ། ཏེ་མནོ་བསམ་བཏང་པ་ཅིན་རང་ནཱ་སྡོད་མི་འདི་ངོམ་ནི། དེ་ལས་མིའི་གདོང་ཁ་ལུ་ཏེ་ཁོ་གིས་ཨ་ནི་སྦེ་འབད་དེས་ཟེར་བཅའ་དེས་ཟེར། ཙ་ཡི་ཆ་རོགས་འབད་མི་ཨ་ནི་སྦེ་འདུག་ཟེར། ཨ་ནི་འདི་ཚུ་ངོམ་ནི་གི་དོན་དག་ལུ་རྐྱངམ་ཅིག་སྦེ་ཏེ་ང་བཅས་ཀྱིས་ད་རེས་ནངས་པ་དེ་སྦེ་མཐོངམ་ཨིན་པས་ལགས། དུར་ཁྲོད་ལུ་འབད་རུང་འདྲ། ཁྱིམ་ནང་པ་འབད་རུང་འདྲ་ཨིན་མས། ད་རེས་མི་ག་དང་ག་འོང་ཡི་ག། ཙ་ཡི་འདི་ཚུ་རུང་ད་ཡི་མི་ཆ་རོགས་ག་ཡི་སྦོམ་ཙང་ཙ་ཨིན་མས་ཟེར། ད་འདི་ཚུ་ལོ་རྒྱུས་སླབ་མ་དགོ་པས་ལགས། གང་ལྟར་ཡང་ཏེ་ད་སྒྱུ་ལུས་གཡར་པོ་ཞིག་པའི་བར་དོ་རུ། འཁྲུལ་སྣང་ཉི་འཁྲུལ་སྡུག་བསྔལ་ཉེན་པ་ན། སྤྱིར་བཏང་གི་ང་བཅས་ར་ཏེ་ག་ར་འཁྲུལ་སྣང་ཨིན། སངས་མ་རྒྱས་ཀྱི་བར་དོ་ལུ་ཆ་མཉམ་ར་འཁྲུལ་སྣང་ལུ་སྤྱོད་དེ་སྡོདཔ་ཨིན། དེ་གི་ནང་དེ་ཉིད་ལས་ཏེ་ང་བཅས་ར་ སྤྱིར་བཏང་གི་ཉི་མ་གི་ཏེ་སྣང་བ་འདི་ང་བཅས་ར་འཁྲུལ་པ་ཨིན། ཕྱི་རུ་གི་རྨི་ལམ་འདི་ལུ་ཉིང་འཁྲུལ་ཟེར་སླབ་འོང་། འཁྲུལ་པའི་གི་ནང་ལས་འཁྲུལ་ཏེ་འགྱོ་འོང་པ། དེ་བཟུམ་སྦེ་སྤྱིར་བཏང་གི་ང་བཅས་ར་འགྲོ་བ་སེམས་ཅན་འདི་ཚུ་ཆ་མཉམ་གྱི་སྣང་བ་དེ་དག་ཐམས་ཅད་འཁྲུལ་པ་ཨིན། དེའི་གི་ནང་ལས་བར་དོ་གི་ཏེ་འཁྲུལ་པའི་གི་ནང་ལས་འཁྲུལ་སྣང་འབད་ནི་འདི་གིས་ཉིང་འཁྲུལ་ཟེར། ཨ་ནི་མས། འཁྲུལ་སྣང་ཉིང་འཁྲུལ་སྡུག་བསྔལ་ངན་པ་ན་ཟེར། སྒྱུ་ལུས་གཡར་པོ་འདི་ཞིག་ཚར་ཡི་པ་ཏེ། སྒྱུ་ལུས་འདི་ལུ་གཡར་པོ་ཟེར་ག་ཅི་སླབ་དགོཔ་སྨོ། སྒྱུ་ལུས་འདི་གཡར་བཞག་བཞགཔ་བཟུམ་ཅིག་ང་བཅས་ཀྱིས་གཡར་བཞག་བཞགཔ་བཟུམ་ཅིག་ཨིན་མས་པ། ནམ་ཅིག་གི་ཚེ་ད་ཏེ་ཕར་དཔེར་ན་ལུ་ང་བཅས་མགྲོན་ཁྱིམ་ནང་སྡོད་དོ་བཟུམ་ཅིག་ཨིན་མས། ཏེ་ཞག་གྲངས་ཚང་མི་གུ་ལས་འགྱོ་དགོ་པས་སྨོ། ང་བཅས་ཧོ་ཊེལ་ཅིག་ནང་སྡོད་དེ་འབད་དེ་འབད་ས་ཅིག་རུང་ཧབ་ཏ་ཅིག་བུཀ་རྐྱབ་ཅི། ཟླཝ་ཅིག་བུཀ་རྐྱབ་ཅི་ག། ད་ཨ་ནི་མཚམས་ཅིག་ཏེ་རོགས་ཀྱི་ཧོ་ཊེལ་འདི་གིས་ཏེ་ཐེམ་འདི་སྤྲོད་བཞག་སྦེ་འགྱོ་དགོ་པས། ཨ་ནི་བཟུམ་སྦེ་སྒྱུ་ལུས་འདི་གཡར་པོ་ཨིན། ཨ་ནི་ཞིག་སྟེ་འགྱོ་བའི་སྒང་ལས་ཏེ་ང་བཅས་འགྱོ་ས་འདི་ག་ཏེ་སྨོ། བར་དོ་ཨིན་མས། བར་དོ་ལུ་ག་ཅི་ཡོད། འཁྲུལ་སྣང་ཉིང་འཁྲུལ་སྡུག་བསྔལ་མྱོང་། འཁྲུལ་སྣང་གི་ནང་ལས་ཡང་འཁྲུལ་ཏེ་གི་སྦེ་ཉིང་འཁྲུལ་སྡུག་བསྔལ་ངན་པ་ནང་ལུ་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་ལུ་གསོལཝ་བཏབ་པ་ཅིན་པད་འབྱུང་དུས་གསུམ་མཁྱེན་པའི་ཐུགས་རྗེ་གིས་ཁྱོད་བར་དོ་ཨིན་མས་ཟེར་ཐང་བཏང་སྟེ་མི་བཞག་གསུངས་མས། ཚེ་འདི་ཕྱི་མ་བར་དོ་གསུམ་ག་ཏེ་ར་སྡོད་དེ་འབད་ས་ཅིག་རུང་ཨོ་རྒྱན་དུས་གསུམ་མཁྱེན་པ་ཨིན་མས། དུས་གསུམ་སྒྲིབ་པ་མེད་པར་གཟིགས་པ་ཨིན་མས། ཐུགས་རྗེ་གིས་གཟིགས་ཏེ་གི་སྦེ་འཁྲུལ་སྣང་རང་གྲོལ་སྟོན་པ་ཐེ་ཚོམ་མེད་ཟེར་བར་དོ་ལུ་བྱོན་ནས་ཨོ་རྒྱན་གུ་རུ་རིན་པོ་ཆེ་གིས་ཁྱོད་འཁྲུལ་པའི་གི་སྣང་བ་ཨིན་ཟེར། དེ་ནང་དེ་ཉིད་ལས་ཡང་འཁྲུལ་ཨིན་ཟེར། བར་དོ་གི་འཁྲུལ་སྣང་འདི་ཨ་ནི་ཨིན་ཟེར་ངོ་སྤྲོད་དེ་གི་སྦེ་ཏེ་རང་བར་དོ་ལས་ཏེ་ལམ་བསྟན་ཏེ་གི་སྦེ་ཏེ་བར་དོ་ལས་གྲོལ་འགྱོ་བ་ཐེ་ཚོམ་མེད་ཟེར་མས་སྨོ། ད་ཨ་ནི་སྦེ་འབད་འབདཝ་ད་བསམ་པ་ལྷུན་གྲུབ་མདོར་བསྡུས་ཅིག་ནཱ་ལས་མར་བཤད་དོ་སྨོ། གང་ལྟར་ཡང་ད་ང་བཅས་ར་ག་ར་ཏེ་བསམ་པ་ལྷུན་གྲུབ་མ་བཏང་མི་མིན་ནུག་མནོ་སྟེ་གི་སྦེ་ཏེ་ད་ལྟོ་ཞོར་ཁར་སྦེ་ཞུ་དཔ་ཨིན་ལགས། ད་ཞེས་ཞལ་གྱིས་བཞེས་ཏེ་ཟེར། མཐོང་མི་མཐོང་གི་བར་སྣང་ལ་འཕུར་བ་སྐད་མཛད་ལ་ཟེར། སྤྱིར་བཏང་གི་མིའི་སྣང་ཚུལ་ནང་ལུ་དེ་སྦེ་སྟོན་སྟོནམ་ཨིན་མས། གུང་ཐང་ལ་ཐོག་ལས་ཏེ་ཕར་བྱོན་མི་གི་ཚུལ་སྟོན། གཞན་ཡིད་ལྟར་མྱུར་བའི་རྫུ་འཕྲུལ་གྱིས་ཟེར་གོ་ལས། ཏེ་ཡིད་ལྟར་མྱུར་བའི་རྫུ་འཕྲུལ་ཟེར་གོ་ལས་རྫུ་འཕྲུལ་གྱིས་ཐོགས་པ་མེད་པར་བྱོན་མི་གོ་ལས་ང་བཅས་ར་མནོ་བསམ་བཏང་དོ་བཟུམ་ཅིག་མེན་པར་རྫུ་འཕྲུལ་ཟེར་མི་འདི། དཔེར་ན་ང་བཅས་ར་མནོ་བསམ་བཏང་པ་ཅིན་ང་རྡོ་རྗེ་གདན་ཅིག་འགྱོ་ནི་མས་སྨོ་ཟེར་བ་ཅིན་ལུས་འདི་གིས་འབད་ས་འགྱོ་མ་ཚུགས་པས། སེམས་འདི་མར་རྡོ་རྗེ་གདན་ལྷོད་འོང་བ་ཏེ། མཆོད་རྟེན་ཨ་ནི་སྦེ་ཡོད། ལྷ་ཁང་ཨ་ནི་སྦེ་ཡོད་ཟེར། ད་ཨ་ནི་བཟུམ་སྦེ་ཡིད་ལྟར་མྱུར་བའི་རྫུ་འཕྲུལ་ཟེར་མི་འདི། འདི་ཡིད་ལྟར་མྱུར་བའི་རྫུ་འཕྲུལ་གྱིས་ཟེར། སྲིན་རྔ་ཡབ་གླིང་དུ་སྲིན་པོའི་རྒྱལ་པོའི་རྣམ་པ། ད་སྲིན་པོའི་རྒྱལ་པོ་ར་ཤ་ཐོད་ཕྲེང་ཟེར་སླབ་ཨིན་པས་སྨོ། ད་ཨ་ནི་བཏུལ་ཏེ་གི་སྦེ་ད་ཨ་ནི་གི་ནང་ཁོངས་ནང་འཛུལ་ཏེ་ཨིན་མས་མ་ཟེར། དེ་གི་རྣམ་པར་ཤེས་པ་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཡར་བདེ་ཆེན་གྱི་གནས་སུ་སྤར། ཏེ་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་ཨ་ནི་གི་ཏེ་ཕྱི་ལས་ཀྱི་གཟུགས་འདི་ཏེ་སྲིན་པོ་རྒྱལ་པོ་གི་རྣམ་པ་ཨིན་ཏེ་འབད་ས་ཅིག་རུང་ཏེ་ནང་ཁོངས་ནང་ཨོ་རྒྱན་གུ་རུ་རིན་པོ་ཆེ། ད་ཨ་ནི་སྦེ་འབད་ཞིནམ་ལས་གང་ཟག་ལས་དག་པ་འདི་ཚུ་ལུ་ཏེ་གསང་སྔགས་འབྲས་བུ་གི་ཆོས་ཀྱི་འཁོར་ལོ་བསྐོར་ཏེ་གི་སྦེ་ད་ལྟོ་ཡང་དེ་སྦེ་ར་བཞུགས་ནུག། ལས་མ་དག་པ་ཏེ་སྡིག་ཅན་འདི་ཚུ་ལུ་སྲིན་པོའི་རྒྱལ་པོ་གི་རྣམ་པ་སྦེ་ཏེ་ང་བཅས་ར་བཏུལ་ཏེ་གི་སྦེ་ཏེ་ཨ་ནི་སྦེ་མཛདཔ་ཨིན་ཟེར་མས་པ་ཨིན་མས། ཨ་ནི་འབདཝ་ད་ལུ་ཏེ་གཞན་ཡིད་ལྟར་མྱུར་བའི་རྫུ་འཕྲུལ་གྱིས། སྲིན་ཡུལ་རྔ་ཡབ་གླིང་དུ་སྲིན་པོའི་རྒྱལ་པོའི་རྣམ་པར་མཛད་དེ་སྦེ། གདུག་པ་ཅན་གྱི་ཁ་གནོན་པ་ལ། འཇིག་རྟེན་ཇི་སྲིད་གནས་པའི་རིང་བཞུགས་སོ་ཞེས་ཐོས་སོ་ཟེར་མས། ད་ལྟོ་ཡང་ཏེ་ལྷོ་ནུབ་རྔ་ཡབ་གླིང་ཕྲན་སྲིན་པོའི་ཡུལ་གསུང་མཛོད་རྒྱ་མཚོ་རོལ་པའི་མཚོ་གླིང་དུ་ད་ག་ཅི་ལོ་མེན་སྨོ། ད་ཕར་ད་ལྟོ་ནུབ་ལྷོ་ནུབ་རྔ་ཡབ་གླིང་ཕྲན་སྲིན་པོའི་གི་རི་ལུ་བཞུགས་ཏེ་ཡོད་ཟེར། ད་ལྟོ་ཡང་ཏེ་གསོལ་འདེབས་ལེའུ་བདུན་མའི་ནང་ལུ་ཡོདཔ་ཏེ་སྨོ་ལགས། ཏེ་ཡར་ལས་མར་ང་བཅས་གསོལ་འདེབས་ལེའུ་བདུན་མའི་ནང་ལུ་ད་དེ་ཚུ་ཆ་ཚང་ཏེ་ཡར་ལས་མར་ཁ་གསལ་སྦེ་གསུངས་ཏེ་ཡོད་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ཟངས་མདོག་དཔལ་གྱི་རི་བོར་སྐྱེ་བར་ཤོག་ཟེར་ཏེ་ང་བཅས་ཀྱི་སྨོན་ལམ་ཏེ་བཏབ་མི་འདི་ཏེ་ཟངས་མདོག་དཔལ་གྱི་རི་བོ་འདི་ད་ཨ་ནི་མས། ཏེ་ད་ལས་དག་པ་ཅིན་ཟངས་མདོག་དཔལ་གྱི་རི་མས། ཏེ་ད་ལྟོ་ཕར་ང་བཅས་ར་གི་ར་ག་ཨ་སི་གི་མདུན་མའི་ནང་ལུ་ཏེ་གསུངས་དོ་བཟུམ་སྦེ་ཏེ་ད་ལྟོ་ཨོ་རྒྱན་གུ་རུ་རིན་པོ་ཆེ་བཞུགས་པའི་གི་གནས་འདི་ཏེ་ད་འདི་ནས་ཉི་མ་ལྷོ་ནུབ་མཚམས་ཤེད་ན། གནས་ཆེན་རྡོ་རྗེ་གདན་གྱི་ནུབ་ཕྱོགས་ན། རྔ་ཡབ་གླིང་ཕྲན་ཟ་བྱེད་སྲིན་པོའི་ཡུལ། དུས་གསུམ་སངས་རྒྱས་རྣམས་ཀྱིས་བྱིན་བརླབས་པའི། གླིང་མཆོག་ཁྱད་པར་ཅན་ལ་གསོལ་བ་འདེབས་ཟེར། ད་ཨ་ནཱ་ལུ་ཏེ་ལགས་ཨ་ནཱ་ལུ་བཞུགས་ཏེ་ཡོདཔ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ཏེ་དེ་ནང་ལུ་དེ་ལས་ཏེ་ང་བཅས་ར་གང་ཟག་ལས་དག་པ་འདི་ཚུ་གི་ངོ་ནང་འབད་བ་ལས་ཏེ་ད་དཔལ་རི་པདྨ་འོད་ཀྱི་ཕོ་བྲང་ཟེར་ཏེ་ད་དེ་ནང་ལུ་ལྷོདཔ་ཙམ་ཅིག་གིས་ཏེ་བྱང་ཆུབ་ཐོབ་པས་ཟེར་དེ་སྦེ་གསུངས་ཏེ་འདུག་སྨོ་ལགས། ཏེ་ད་ང་བཅས་ར་གནས་དེར་ཕྱིན་པ་ཙམ་གྱིས་བྱང་ཆུབ་ཐོབ། གནས་མཆོག་ཁྱད་པར་ཅན་ཡིན་ཟེར། ཏེ་ཟངས་མདོག་དཔལ་གྱི་རི་འདི་ཏེ་ད་ཙིཏྟ་གི་དབྱིབས་སྦེ་ཡོད་ཟེར། རྩ་བ་འདི་མར་ཀླུ་ཡི་རྒྱལ་པོའི་གནས་སུ་ཟུག་པ། སྐེད་པ་ལྷུན་ཆགས་པ་མཁའ་འགྲོ་གི་གནས་ནང་ལུ་བརྗིད་པ། རྩེ་མོ་ཡར་ཚངས་པའི་འཇིག་རྟེན་གྱི་བར་དུ་ལུ་བསྙེགས་ཏེ་གི་སྦེ་ཏེ་ཨ་ནི་རི་གི་ཁྱད་པར་ཅན། ད་ཨ་ནི་དཔལ་གྱི་རི་བོ་འབར་བའི་རྩེ་མོ་དེ་ནང་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་བཞུགས་པའི་གི་ཕོ་བྲང་འདི་འབད་བ་ཅིན་ཏེ་ཤར་ཕྱོགས་ཤེལ། ལྷོ་ཕྱོགས་བཻ་ཌཱུརྱ། ནུབ་ཕྱོགས་པདྨ་རཱ་ག། བྱང་ཕྱོགས་ཨིནྡྲ་ནཱི་ལ་གི་ཨ་ནི་ཕྱོགས་མདོག་སྦེ། ཏེ་ཕྱི་ནང་མེད་པ་ཟེར། ཕྱི་ལས་བལྟ་ནི་ནང་གསལ་བ། ནང་ནས་བལྟ་ནི་ཕྱི་གསལ་བ། ཏེ་ཕོ་བྲང་ཁྱད་པར་ཅན་ཨ་ནི་བཟུམ་ཅིག་ནང་ལུ་ཏེ་གཞན་ཡང་དེ་གི་ཕྱོགས་བཞི་མཚམས་བརྒྱད་སྟེང་འོག་ཐམས་ཅད་ཆ་མཉམ་ཏེ་རིན་པོ་ཆེ་ལས་གྲུབ་སྟེ་གི་སྦེ་ཏེ་ཡོད་པས་ཟེར། ཏེ་ལྷུན་གྱིས་གྲུབ་པའི་གཞལ་ཡས་ཁང་ཨིན་མས། ད་ཨ་ནི་འདི་ཚུ་ནང་ལུ་ཏེ་དེ་ནང་ག་བཞུགས་ཏེ་ཡོད་ཟེར་བ་ཅིན་དེ་ལས་ཏེ་ང་བཅས་ཨོ་རྒྱན་གུ་རུ་རིན་པོ་ཆེ་འདི་ཏེ་གཞལ་ཡས་ཆེན་པོ་དེའི་ནང་ཤེད་ན། རིན་ཆེན་ཟུར་བརྒྱད་ཉི་མ་ཟླ་ཡི་གདན། མ་ཆགས་པདྨ་འབར་བའི་སྡོང་པོ་ལ། པདྨ་འབྱུང་གནས་བདེ་གཤེགས་འདུས་པའི་སྐུ། རང་བྱུང་སྤྲུལ་པའི་སྐུ་ལ་གསོལ་བ་འདེབས། ད་ཨ་ནི་འདི་ཚུ་ང་ ང་བཅས་གསོལ་འདེབས་ལེའུ་བདུན་མའི་ནང་ལུ་ད་ཕར་བཞུགས་པའི་གི་བཞུགས་ཐངས་ཁོ་བཞུགས་སའི་གི་ས་གནས་འདི་ག་དེ་སྦེ་ཡོདཔ་ཨིན་ན། ཕོ་བྲང་ག་དེ་སྦེ་ཡོདཔ་ཨིན་ན་ཆ་མཉམ་ཨ་ནཱ་ཡོད་ལགས། ད་འདི་ཚུ་ང་བཅས་ལྟ་བུ་ན་བུ་ལ་ལུ་ཅིག་ཏེ་གསོལ་འདེབས་ལེའུ་བདུན་ལྟ་བུ་ན་བུ་མ་ཆད་པར་བཏང་མི་ཡོད་ལགས། ད་ཨ་ནི་བཏངམ་ད་གཅིག་ཁར་འགྲེལ་བཤད་འབད་དེ་དེ་གི་ཨ་ཙི་རེ་གོ་བ་རེ་ཨ་ཙི་རེ་ང་བཅས་ལེན་ཤེས་པ་ཅིན་ཏེ་ད་སྤྱིར་བཏང་གི་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་གསོལ་འདེབས་འདི་བཏངམ་ཙམ་ཅིག་ར་ཕན་ཡོན་བསམ་གྱིས་མི་ཁྱབ་པ། རྐྱེན་དང་བར་ཆད་མི་མཐུན་པའི་ཕྱོགས་ཐམས་ཅད་ཞི་ནི། ལས་ཀྱི་སྒྲིབ་པ་ཐམས་ཅད་ཟད་ནི་གི་ཏེ་བྱིན་རླབས་ཏེ་ཁྱད་པར་ཅན་འདི་འདུག། ཨིན་རུང་ཏེ་ང་བཅས་ར་གོ་བ་གོ་མ་གོ་གི་ཁྱད་པར་ལུ་ཏེ་ལེ་ཤ་ཅིག་ར་ཁྱད་པར་འགྱོ་འོང་ཟེར་མནོཝ་མས་ལགས། ཏེ་གོ་བ་མ་གོ་བ་ཅིན་ཏེ་བྱ་ནེ་ཙོ་གི་མ་ཎི་བཟུམ་སྦེ་ཏེ་ཧ་ལམ་ཏེ་ད་བཏང་བཏང་མི་གི་ཕན་ཡོན་ཅིག་ཏེ་མ་པ་སྤྱིར་བཏང་གི་ཐུན་བཏང་ནི་ལུ་ཕན་ཡོན་མེད་ཟེར་མེན་ལགས། དཔེར་ན་ལུ་ཏེ་ད་འཕགས་པ་བཟང་པོ་སྤྱོད་པའི་སྨོན་ལམ་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་ཨིན་ཅི་མིན་ཅི་དོན་དག་མ་གོ་སྟེ་འབད་དེ་འབད་ས་ཅིག་རུང་བཟང་སྤྱོད་འདི་ང་བཅས་ཀྱིས་ལྟ་བུ་ན་བུ་བཏང་པ་ཅིན། གང་ཡང་བཟང་པོ་སྤྱོད་པའི་སྨོན་ལམ་འདི། འཆང་བ་དང་ནི་སྟོན་ཏམ་ཀློག་ན་ཡང་ཟེར། འཆང་བ་ཟེར་མི་འདི་ལྟ་བུ་ན་བུ་རང་དང་གཅིག་ཁར་འབད་དེ་རུང་། སྟོན་ཏམ་ཟེར་ཁ་ལས་སྐྱོར་ཏེ་འབད་ས་ཅིག་རུང་། ཁ་ལས་མ་སྐྱོར་ཏེ་འབད་ས་ཅིག་རུང་ཀློག་ན་ཡང་ཟེར་དཔེ་ཆ་འབག་སྟེ་གི་སྦེ་ལྷག་སྟེ་འབད་དེ་འབད་ས་ཅིག་རུང་། དེ་གནམ་མེད་ས་མེད་ཀྱི་ཏེ་ད་དགེ་བ་བསམ་གྱིས་མི་ཁྱབ་པ་ཨིན་ཟེར། དེའི་རྣམ་པར་སྨིན་པའང་སངས་རྒྱས་མཁྱེན། བྱང་ཆུབ་མཆོག་ལ་སོམ་ཉི་མ་བྱེད་ཅིག་ཟེར་དེ་སྦེ་གསུངས་ཏེ་ཡོདཔ་སྨོ་ཤིག་ལགས། ད་ཨ་ནི་སྦེ་འབད་ད་ང་ལྟ་བ་ཅིན་ད་རེས་ཨ་ནཱ་མར་བཞག་དགོཔ་བཟུམ་ཅིག་འདུག། ད་ད་རེས་ཨོ་རྒྱན་གུ་རུ་རིན་པོ་ཆེ་གི་དེ་ལས་འབད་སྒོ་ལས་གསོལ་འདེབས་ལེའུ་བདུན་དང་ཏེ་ད་སྤྱིར་བཏང་གི་ང་བཅས་ལོ་རྒྱུས་སླབ་པའི་ཤུལ་ཁར་ཚར་གཅིག་ཏེ་ལོག་ཅི་ལོག་ཅི་སླབ་མི་ཚུགས་པས་ལགས། ད་ཨ་ནི་འབད་ནི་འདི་གིས་ང་ར་གིས་ཏེ་ག་ཤེས་གོ་ཤེས་ཅིག་ཏེ་ནཱ་ཞུ་ཡི་ཁུངས་སྦེ་ཨིན་ལགས། ད་ཨ་ནཱ་ལས་འབད་ཞིནམ་ལས་ཏེ་དེ་ནང་ལུ་གང་ཟག་ཏེ་རྣམ་དཔྱོད་ཅན་ང་བཅས་ར་ལེ་ཤ་ཅིག་ཡོད། ཏེ་དེ་ཚུ་གིས་ཏེ་ཞིབ་འཚོལ་རེ་འབད། ཏེ་ང་བཅས་ཀྱིས་མ་ཤེས་མི་འདི་ཚུ་ཡང་དེ་ཚུ་གིས་ལོག་ཤུལ་ཤུལ་ཁ་གསལ་སྦེ་རྐྱབ་སྟེ་གི་སྦེ་ཨ་ནི་ཨ་ནི་ཨིན་མས། ཨ་ནི་ཨ་ནཱ་ལུ་འདུག་ཟེར་ཏེ་འབད་བ་ཅིན་ཏེ་ག་ལུ་ཡང་ཕན་ཐོགས་ནི་ཨིན་མས་པ་ལགས། ཏེ་ད་ལྟོ་ང་བཟུམ་ཅིག་གི་དབང་དུ་བཏང་བ་ཅིན་ང་གིས་ཞིབ་འཚོལ་འབད་འབདཝ་ཡང་ག་ནི་ཡང་མེད་ལགས། གདོང་ཁ་གི་དཔེ་ཆ་འདི་ཁོ་ར་རྐྱངམ་ཅིག་མ་གཏོགས་ཅིག་ཏེ་གཞན་བཟུམ་སྦེ་ཞིབ་འཚོལ་འབད་ཡར་ལས་དེམ་འབད་མར་ལས་དེམ་འབད་འབད་ནི་དང་མ་དུས་ཚོད་མིན་ནུག། ཏེ་གཉིས་པ་ལུ་ཏེ་ང་ཞིབ་འཚོལ་འབད་ནི་ནང་ལུ་ཉམས་མྱོང་དང་དེ་ཚུ་ཡང་ག་ནི་ཡང་མེད། ཏེ་ད་ལྟོ་ཐེངས་པོ་ཅིག་ཀུན་མཁྱེན་རིན་པོ་ཆེ་གིས་ཏེ་ཨ་ནི་བཤད་དགོ་མི་འདི་གིས་ད་མཆེད་གྲོགས་རེ་རེ་གཉིས་གཉིས་ཅིག་གིས་མ་པ་ལས་ཉན་མ་བཏུབ་པས་ལགས། ཏེ་དེ་བཤད་པའི་སྐབས་སུ་ལུ་ཡང་ཏེ་རང་ལུ་ཡང་མ་པ་གནམ་མེད་ས་མེད་ཀྱི་ཁེ་ཕན་འདུག་ལགས། ཏེ་ཨིན་རུང་དེ་དང་གཅིག་ཁར་ལྷན་ཅིག་ཏུ་ད་ལོ་རྒྱུས་འདི་ཚུ་བཤདཔ་ད་ལུ་ད་ང་བཅས་བཟུམ་ཅིག་གིས་བཤདཔ་ད་ལཱ་ཁག་འདུག་པ་ལགས། དེ་གི་གནས་སྟངས་གནམ་མེད་ས་མེད་ཀྱི་ཏེ་ད་ཧིང་སངས་ས་ཅིག་དང་ཏེ་ད་གཏིང་ཕྱིན་ཏོག་ཏོ་ཅིག་ཏེ་ག་ནི་ཡང་མ་ཤེས་པས་སྦེ་ཏེ་བཤད་པའི་སྒང་ལས་ཏེ་རང་ཡང་ཡང་ཟཝ་མས་ཟེར་ཞུ་ནི། ཏེ་ཨིན་རུང་ཡང་ཏེ་ད་ལྟོ་དེ་ནང་ལུ་བཤད་མི་འདི་ཏེ་ང་ཤེས་ང་དྲག་ང་བཟུམ་མེད་ཟེར་མ་པ་ལས་མེན། ཏེ་མ་ལས་ཀྱི་མཆེད་གྲོགས་རེ་རེ་གཉིས་གཉིས་ཀྱིས་ལོག་ཅི་ར་སླབ་སྟེ་གི་སྡོད་མ་སྟེར་བ་ལས་བརྟེན་ཏེ་གི་སྦེ་ཏེ་དེ་ཚུ་གི་ཞལ་དང་གསུང་ངོ་མ་ལྡོག་པ་གི་གཅིག། གཉིས་པ་ལུ་ལ་ལུ་ཅིག་རང་བཟུམ་ཅིག་མ་ཤེས་པར་སྡོད་མི་ལེ་ཤ་འདུག་པ་ལགས། ད་ང་བཅས་ཀྱིས་ཏེ་བརྒྱ་ཆ་ལས་ཡོད་ཅིག་20 30ཅིག་ཏེ་ཤེས་དོ་བཟུམ་ཅིག་མས་ཨ་ནཱ་བལྟཝ་ད་ལུ་ལགས། ཏེ་ལ་ལུ་ཅིག་གིས་ཏེ་བརྒྱ་ཆ་1་དང་2་མ་གོ་བར་སྡོད་མི་ལེ་ཤ་ཅིག་ར་འདུག། ད་ཨ་ནི་འདི་ཚུ་ལུ་ཡང་ཏེ་ཕན་པའི་གི་ཆེད་དུ་དམིགས་ཏེ་ཨིན་ཟེར་ཞུ་ནི། ད་ད་རེས་ཨ་ནེམ་ཅིག་ནང་བཞག་གེ་སྨོ་ཤིག་ལགས། གཞན་ནི་ཡིད་ལྟར་མྱུར་བའི་རྫུ་འཕྲུལ་གྱིས། སྲིན་ཡུལ་ལང་ཀ་རྔ་ཡབ་གླིང་དུ། སྲིན་པོའི་རྒྱལ་པོའི་རྣམ་པར་མཛད་དེ་ཟེར་མི་ད་ཅི་ང་ཞུ་མི་འདི་ཨིན། གདུག་པ་ཅན་གྱི་ཁ་གནོན་པ་ལ། འཇིག་རྟེན་ཇི་སྲིད་གནས་ཀྱི་རིང་ལུ། ཏེ་ད་ཨོ་རྒྱན་གུ་རུ་རིན་པོ་ཆེ་ཏེ་སྐུ་སྐྱེ་ཤི་འགྲིབ་ཀྱིས་མི་མངའ་བ་ཨིན་པས། རྡོ་རྗེ་ལྟ་བུའི་སྐུ་སྦེ་བཞུགས་མི་ཨིན་མས། ད་ཨ་ནི་འབདཝ་ད་ལུ་དེ་ནང་ལུ་ཏེ་སྲིད་པ་ཇི་སྲིད་སེམས་ཅན་མ་ཟད་འཁོར་བ་མ་སྟོངས་ཀྱི་བར་དུ་ལུ་ཏེ་དེ་བར་འགྲོ་བའི་དོན་རྟག་ཁྱབ་ལྷུན་གྱིས་གྲུབ་སྟེ་གི་སྦེ་བཞུགས་ཟེར་མས་པ་ལགས། ད་ཨ་ནཱ་ལས་མར་དེ་ལས་ཏེ་གསང་སྔགས་ཀྱི་བསྟན་པ་འདི་ཏེ་ང་བཅས་ར་བྱང་ཤམ་བྷ་ལ་ལུ་དར་ཡི་གི་ཚུལ་ཨིན་པས། ད་འདི་ད་རེས་བཤད་པ་ཅིན་ད་ཚེ་ཚེ་དུས་ཚོད་ཀྱིས་མི་འདང་ནི་བཟུམ་ཅིག་འདུག་ལགས། ལགས་སོ། ད་རེས་ཨ་ནཱ་བཞག་གེ་ལགས།